རྒྱལ་ཁ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་གནས་ཚུལ་འདི་ཕུལ་ཏེ་དེ་གི་བསྟུན་གྲོས་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་གི་དཔལ་འབྱོར་འདི་དུས་ཅི་བརྒྱ་ཆ་7་མ་ལངམ་ཅིག་གི་ཤེད་སེང་བྱུང་ནི་བཟུམ་ཅིག་ཡོདཔ་ད་ཏེ་སང་ཕོད་ཡང་ཧེང་སྐལ་ར་ཡར་དྲག་བྱུང་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་དཔལ་འབྱོར་ཡར་དྲག་འདི་ཡང་གཙོ་བོ་ར་གློག་མེ་ལས་འགུལ་སྦོམ་ཚུ་གཞི་བཙུགས་འབད་མི་ལུ་བརྟེན་ཏེ་བྱུང་ནི་ཨིནམ་སྦེ་བཀོད་ནུག། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་དུས་ཅི་འབྲུག་ལུ་བཟོ་གྲྭ་འཕྲུལ་ཁང་ལས་བརྟེན་པའི་འོང་འབབ་འདི་བརྒྱ་ཆ་12་ལྷགཔ་ཅིག་གིས་ཡར་སེང་འགྱོ་ནི་དང་སང་ཕོད་བརྒྱ་ཆ་10་དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། ཨིན་རུང་གསར་སྒྲུབ་ཀྱི་མ་དངུལ་འདི་ཡར་སེང་འགྱོ་མི་དང་བསྟུན་དངུལ་འབྲེལ་གྱི་རྩིས་ཆད་འདི་ཡང་བརྒྱ་ཆ་3.5་གི་ཁྱད་པར་ཆགས་ནི་བཟུམ་ཅིག་འདུག་ཟེར་ཨིན་མས། དེ་ཡང་གཙོ་བོ་ར་ལོ་ལྔའི་འཆར་གཞི་13པའི་ལས་འགུལ་ཚུ་དང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་ལུ་བརྟེན་འོང་འབབ་མར་ཕབ་འགྱོ་མི་ལུ་བརྟེན་འོང་ནི་ཨིན་མས། དེ་དང་གཅིག་ཁར་མི་ཌལ་ཨིསཊ་ལུ་དམག་འཁྲུག་གི་བྱཝ་འདི་ཡུན་འགྱངས་སྦེ་ར་ལུས་པ་ཅིན་ས་སྣུམ་གྱི་གོང་དང་ནང་འདྲེན་གྱི་འཐུས་ཚུ་ཡར་འཛེགས་ནི་ཨིནམ་ལས་དངུལ་འབྲེལ་གྱི་རྩིས་ཆད་ལུ་ཧེང་སྐལ་ར་བྱེམ་ཕོག་ནི་ཨིནམ་སྦེ་བཀོད་ནུག། ན་ཧིང་འབྲུག་གི་དཔལ་འབྱོར་འདི་བརྒྱ་ཆ་8.9་གིས་ཡར་སེང་འགྱོ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་དང་བཟོ་གྲྭ་འཕྲུལ་ཁང་དེ་ལས་ལྟ་བཤལ་གྱི་ལས་སྡེ་འདི་གོང་འཕེལ་འགྱོ་མི་ལུ་བརྟེན་ཨིན་མས། ཏེ་གློག་ཤུགས་བཏོན་ནི་འདི་བརྒྱ་ཆ་20་ལྷགཔ་ཅིག་གིས་ཡར་སེང་འགྱོ་ཡོདཔ་ད་དེ་ཡང་གློག་ཤུགས་མེ་ག་ཝཊ་1020་འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ནི་འགོ་བཙུགས་པའི་ཤུལ་ལུ་ཨིན་མས། དེ་བཟུམ་སྦེ་ལྟ་བཤལ་འོང་མི་གྱངས་ཁ་ཡང་བརྒྱ་ཆ་30་དེ་ཅིག་གིས་ཡར་སེང་འགྱོ་ཡོདཔ་ལས་ཟ་ཁང་དང་སྐྱེལ་འདྲེན་དང་འབྲེལ་བའི་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་ཡོདཔ་སྦེ་བཀོད་ནུག། ཨིན་རུང་ཅ་ནམ་གྱི་གོང་ཚད་འདི་ན་ཧིང་བརྒྱ་ཆ་4.ཀྱིས་ཡར་སེང་སོང་ཡོད་ས་ལས་བཟའ་འཐུང་གི་གོང་ཚད་ཚུ་བརྒྱ་ཆ་6.ཀྱིས་ཡར་འཛེགས་ཡོདཔ་སྦེ་ཨིན་མས། དེ་དང་གཅིག་ཁར་ན་ཧིང་དངུལ་འབྲེལ་གྱི་རྩིས་ཆད་འདི་ཡང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་2.7་ཀྱི་ཁྱད་པར་ཆགས་ཡོདཔ་ཨིན་མས། དེ་ཡང་གཞུང་གི་གསར་སྒྲུབ་མ་དངུལ་གྱི་འགྲོ་སོང་འདི་བརྒྱ་ཆ་30་གིས་ཡར་སེང་འགྱོ་མི་ལུ་བརྟེན་ཨིནམ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཏེ་དཔལ་འབྱོར་ཡར་དྲག་འགྱོ་ནི་བཟུམ་ཅིག་ཡོད་པའི་ཕོ་ཚོད་དཔག་སྟེ་ལྷོད་རུང་ཡུན་བརྟན་གོང་འཕེལ་ལུ་ཏེ་གཙོ་རིམ་བཟུང་དགོཔ་འདི་ཡང་ཁག་ཆེ་ནི་ཨིན་མས། དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་ལུ་ཡོད་པའི་ཨེ་ཤི་ཡ་གོང་འཕེལ་དངུལ་ཁང་གི་དཔལ་འབྱོར་འགོ་དཔོན་གོངམ་དང་གཅིག་ཁར་དྲི་ལན་འབད་ཡོད་མི་འདི་ཕུལ་གེ། སྤྱི་ལོ་2027་ལས་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་7་ལྷགཔ་ཅིག་ལས་ཡར་སེང་འགྱོ་ནི་བཟུམ་ཅིག་སྦེ་འདུག་པ་ལགས། ད་འདི་འདི་མང་ཤོས་ཅིག་ར་གློག་མེ་ཕྱིར་ཚོང་འཐབ་སྟེ་མེན་པར་ལས་འགུལ་གསརཔ་ཚུ་གཞི་བཙུགས་འབད་མི་འདི་གིས་ཨིནམ་སྦེ་བཀོད་དེ་འདུག་པ་ལགས། ད་འདི་གིས་དེ་འཕྲོ་ལས་ར་ཕྱིར་ཚོང་འཐབ་སྟེ་མེན་པར་བཟོ་སྐྲུན་ཚུ་འབད་མི་འདི་གིས་རྒྱལ་ཁབ་ཀྱི་དཔལ་འབྱོར་འདི་ཡུན་བརྟན་སྦེ་བཞག་ནི་ལུ་ཁེ་ཕན་ག་དེ་སྦེ་ར་འབྱུང་ག་ཅི་གསུང་། བཟོ་སྐྲུན་ནང་ལས་ཐོན་མི་འདི་པོརོབ་ལེམ་ག་ནི་ཡང་མེད་ཟེར་ཞུ་ནི་སྦེ། དང་པ་ཅིག་ལུ་བཟོ་སྐྲུན་འབད་བའི་གི་ནམ་དུས་ལུ་ཏེ་ ཅ་ཆས་ཚུ་མང་ཆེ་ཤོས་ཅིག་ཕྱི་ལས་ནང་འདྲེན་འབད་དགོ་པས། ཏེ་ཨ་ནི་གི་ནང་འདྲེན་འབདཝ་ད་ལུ་ཏེ་ཐོ་འདི་ག་ཏེ་ལུ་ཕོགཔ་སྨོ་ཟེར་བ་ཅིན་ཕྱིའི་རྒྱལ་ཁབ་ཀྱིས་ཏི་རུ་ང་བཅས་ཀྱི་ནང་གསོག་འཇོག་འབད་བཞག་མི་འདི་ལུ་ཐོ་ཕོག་འོང་ཟེར་ཞུ་ནི་སྦེ། འཛིན་སྐྱོང་འབད་མ་ཚུགས་པའི་གི་དཀའ་ངལ་ཅིག་མི་མཇལ་ཟེར་ཞུ་ནི་སྦེ། ཏེ་འཛིན་སྐྱོང་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དངུལ་རྩིས་དང་འབྲེལ་བའི་གི་འཆར་གཞི་དངུལ་རྩིས་དང་འབྲེལ་བའི་ཏི་རུ་དང་འབྲེལ་བའི་གི་ལས་སྣ་འདི་ཚུ་འཛིན་སྐྱོང་ལེགས་ཤོམ་སྦེ་འཐབ་པ་ཅིན་ཏེ་དཀའ་ངལ་འདི་སེལ་ཚུགས། ད་གཞུང་གིས་ཁྲལ་གྱི་ལམ་ལུགས་ཚུ་གཞི་བསྒྱུར་འབད་དེ་ཡོད་རུང་ད་སང་ཕོད་འཆར་དངུལ་གྱི་རྩིས་ཆད་འདི་བརྒྱ་ཆ་4ལྷགཔ་ཅིག་ལུ་ཡར་སེང་འགྱོ་ནི་སྦེ་འདུག་པ་ལགས། ད་འདི་གིས་སྦེ་ཁྲལ་གྱི་ལམ་ལུགས་གསརཔ་ལས་བརྟེན་ང་བཅས་རྒྱལ་ཁབ་ཀྱི་དོན་ལུ་མ་དངུལ་མ་ལང་ལངམ་སྦེ་བཏོན་ཚུགས་ག་དང་ཡང་རྒྱལ་ཁབ་ཀྱི་བུ་ལོན་འདི་ཡར་སེང་འགྱོ་ནི་གི་ཉེན་ཁ་ཡོད་ག་ཅིག་གསུངས། དངུལ་རྩིས་དང་འབྲེལ་བའི་གི་སྲིད་བྱུས་ཚུ་དུས་ཀྱི་འགྱུར་བ་དང་བསྟུན་ཏེ་ཏེ་ལེགས་བསྒྱུར་འབད་ནི་འདི་ཁག་ཆེ་ཟེར་ཞུ་ནི་སྦེ། ད་ནང་འཁོད་ལས་ཐོན་པའི་གི་འོང་འབབ་ཀྱིས་གཞུང་གི་མ་དངུལ་དགོ་མི་འདི་མ་ལང་ལངམ་སྦེ་འགབ་ཚུགས་ག་ཟེར་བ་ཅིན་འདི་འགབ་མི་ཚུགས་ཟེར་ཞུ་ནི་སྦེ། ཕྱིའི་རྒྱལ་ཁབ་ཀྱི་གྲོགས་རམ་ཕྱིའི་རྒྱལ་ཁབ་ལས་བུ་ལོན་ལེན་ནི་ལུ་འདི་ཏེ་འདི་རྒྱབ་སྐྱོར་འཚོལ་ར་འཚོལ་དགོ་ཟེར་ཞུ་ནི་སྦེ། དེ་འབདཝ་ད་ལུ་ད་རྒྱབ་སྐྱོར་འཚོལཝ་ད་ལུ་བུ་ལོན་འདི་ཕྱི་ལས་ལེན། ཏེ་བུ་ལོན་ང་བཅས་ར་གི་ཨེགསི་པེན་ཌི་ཅར་མེ་ནེཇ་མེནཊ་ག་དེ་སྦེ་འབད་ནི་ཨིན་ན་འདི་ལུ་ཡང་རག་ལས། དེ་ལས་པུ་རུ་ཌེན་ཤལ་ཕའི་ནན་ཤལ་མེ་ནེཇ་མེནཊ་ལུ་ཡང་རག་ལས་ཟེར་ཞུ་ནི་སྦེ། ད་སྙན་ཞུ་དང་འཁྲིལཝ་ད་ཀྲིཔ་ཊོ་དང་འབྲེལ་བའི་ནང་འདྲེན་གྱིས་ང་བཅས་ཀྱི་ཚོང་འབྲེལ་གྱི་རྩིས་ཆད་ནང་ཁྱད་པར་ཆགས་ཏེ་འདུག་པ་ལགས། ད་འདི་གིས་སྦེ་ཀྲིཔ་ཊོ་ཀ་རེན་སི་གི་ལས་སྣ་ཚུ་འབྲུག་པའི་དཔལ་འབྱོར་གོང་འཕེལ་གྱི་དོན་ལུ་ཉེན་ཁ་ཡོད་ག་དང་ཡང་ན་གོ་སྐབས་ཡོད་ག་ཅིག་གསུངས། ཉེན་ཁ་རྐྱངམ་ཅིག་ཨིན་ན་ཟེར་བ་ཅིན་ཏེ་འདི་ཡང་མི་བདེན། འདི་ཁེ་ཕན་ཅིག་ཡང་ཡོད་ཟེར་ཞུ་ནི་སྦེ། ཀྲིཔ་ཊོ་གི་གོང་ཚད་འདི་བརྟན་ཏོག་ཏོ་སྦེ་མ་སྡོད་པའི་གི་དཀའ་ངལ་ལགས། ད་ལྟོ་ཌོ་ལར་100འབདན་ཤུལ་མའི་གི་ཧབ་ཏ་ནང་ལུ་ཌོ་ལར་50། ཏེ་འཛིན་སྐྱོང་འབད་ཚུགས་པའི་གི་ཉེན་ཁ་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ཀྲིཔ་ཊོ་གི་ལས་སྣ་འདི་འགོ་བཙུགསཔ་ད་ལུ་ང་བཅས་ཀྱིས་ཀྲིཔ་ཊོ་དང་འབྲེལ་བའི་གི་ཅ་ཆས་ཀྱི་ནང་འདྲེན་ལེ་ཤ་འབད་ནི་ཡོད་པ་ལགས། ཏེ་ཅ་ཆས་ནང་འདྲེན་འབདཝ་ད་ལུ་ཐོ་འདི་ག་ཏེ་ལུ་ཕོགཔ་སྨོ་ཟེར་བ་ཅིན་རོགས་ཀྱིས་ཏི་རུ་མ་དངུལ་གསོག་འཇོག་འབད་བཞག་མི་ལུ་ཐོ་ཕོག་པའི་ལས་སྣ་དང་པི་ལེ་ནིང་ཚུ་སི་ཊེ་ཊི་ཇིཀ་སྦེ་ལེགས་ཤོམ་སྦེ་བརྩམ་པ་ཅིན་འདི་ཏེ་འཛིན་སྐྱོང་འབད་མ་ཚུགས་པའི་གི་དཀའ་ངལ་ཅིག་མི་མཇལ་ཟེར་ཞུ་ནི་སྦེ་ཨིན་ལགས། ད་རྒྱལ་སྤྱི་ནང་དམག་འཁྲུག་ཚུ་ལང་མི་དང་ཅ་རྣམ་གྱི་གོང་ཚད་ཡར་སེང་འགྱོ་མི་དེ་ལས་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་ལས་བརྟེན་ང་བཅས་འབྲུག་པའི་དཔལ་འབྱོར་གྱིས་ཤུལ་མའི་ལོ་དག་པ་ཅིག་ནང་གདོང་ལེན་འབད་ནི་ནང་ག་ཅི་ར་འབད་དགོཔ་འདུག་ག་ཅིག་གསུངས། མི་ཌལ་ཨིསཊ་ནང་ལུ་ཏེ་དམག་འཁྲུག་ལང་མི་གི་རྒྱུ་རྐྱེན་གྱིས་སྦེ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་གོང་ཚད་འདི་སྔར་བ་ལྷགཔ་སྦེ་ཡར་སེང་ཡར་སོ་ཡི། ཏེ་འདི་གིས་འདི་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ། འབད་ཐབས་གནམ་མེད་ས་མེད་ཅིག་མ་མཇལ། ད་ལྟོ་གཞུང་གིས་རུང་པ་རའིསི་ཀོན་ཊོལ་དང་སི་ཊོག་མེ་ནེཇ་མེནཊ་གི་སྲིད་བྱུས་ཚུ་བརྩམས་གནང་མི་འདི་དེ་བ་ལྷགཔ་སྦེ་འབད་ནི་གི་འབད་ཐབས་ཅིག་མ་མཇལ་ཟེར་ཞུ་ནི་སྦེ། སོ་ནམ་གྱི་གོང་ཚད་འདི་གནམ་མེད་ས་མེད་སྔར་བ་ལྷགཔ་སྦེ་ཡར་ལས་ཡར་ར་མཐོ་ཡར་སོང་པ་ཅིན་ཏེ་ད་ལྟོ་གཞུང་གིས་གནང་སྟེ་ཡོད་མི་ཕིའུ་ཨེལ་པ་རའིསི་སབ་སི་ཌི་འདི་ཏེ་དཀའ་ངལ་ཅིག་མཇལཝ་མས་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ཏེ་གསར་ཤོག་དང་འཁྲིལ་བ་ཅིན་ཟླཝ་རེ་ལུ་ད་ལྟོ་ཕིསི་ཀལ་སབ་སི་ཌི་གིས་གཞུང་ལུ་སྐུ་གྱོང་འདི་དུང་ཕྱུར་1.3། ཏེ་འདི་ལོ་གཅིག་གི་དོན་ལུ་གནང་དགོ་པས། ལོ་གཉིས་ཀྱི་དོན་ལུ་གནང་དགོ་པ་ཅིན་ཏེ་འདི་ཡུན་བརྟན་གྱི་དོན་ལས་དཀའ་ངལ་སྦོམ་ཅིག་འབྱུང་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཁབ་ནང་ཡོད་ཚད་ཅིག་མི་ག་ར་ལུ་ཏེ་ཕུལ་བ་འདི་ལཱ་ཁག་འོང་། ཏེ་དགོ་མི་ངེས་ཏིག་དགོ་མི་ག་ཨིན་ན་ཨ་ནི་འདི་ཚུ་ངོས་འཛིན་འབད་ཞིནམ་ལས་ཊར་གེ་ཊེཌ་ཨེ་པོ་རོཆ་ལགས། ཊར་གེ་ཊེཌ་ཨེ་པོ་རོཆ་འབད་བ་ཅིན་ཏེ་in the medium term ཨ་ནི་ར་སོ་ལུ་ཤཱན་ཡོད་ཟེར་ཞུ་ནི་སྦེ་ཨིན་ལགས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཧེང་ཆེན་རེ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་གཉིས་པའི་25གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ས་ཐག་རིང་སར་ལམ་འགྲུལ་འབད་ནི་དང་གོང་མའི་ཞབས་སར་བཅར་ནི་རྩིས་རིག་གི་ལས་སྣ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་དམག་དཔོན་གསར་བསྐོ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཉེར་6་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཟླ་དུས་ཀྱི་ཚུལ་ཤུལ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གལ་གནད་ཆེ་བའི་ལཱ་འགོ་བརྩམ་ནི་དང་ཁང་གསར་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རང་གིས་འབད་མི་ལཱ། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། རང་ཟླ་གཉིས་པའི་27ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་14ལས་17ཚུན་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་དང་ཆོས་འཁོར་གླིང་སྤྱི་འོག་གི་མི་སེར་ཚུ་གི་འགོ་འདྲེན་ཐོག་ལས་གསར་སྤང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་རིན་པོ་ཆེ་དག་སར་ཚོགས་འཁོར་དང་བཅས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་མགྲོན་གནང་ཟེར་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་གསོལ་ཇ་དང་སེའུ་ཚུ་གི་བསྙེན་བཀུར་ཞུ་འདོད་ཡོད་མི་ཚུ་གིས་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་Dharma Design Lab Manager ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhehdrupjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་དང་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777207དང་3241440གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁག་འབག་ཐོག་ལུ་སྐད་ཆ་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhehdrupjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལྷ་ ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁག་འབག་ཐོག་ལུ་སྐད་ཆ་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་ nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17772027 དང་3241400གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གཉིས་པའི་27ལས་གནམ་གང་སྤྱི་ཟླ་4པའི་སྤྱི་ཚེས་14ལས་17ཚུན་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་དང་ཆོས་འཁོར་གླིང་སྤྱི་འོག་གི་མི་སེར་ཚུ་གི་འགོ་འདྲེན་ཐོག་ལས་གསར་སྤང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་རིན་པོ་ཆེ་དག་སར་ཚོགས་འཁོར་དང་བཅས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་གསོལ་ཇ་དང་གསོལཝ་ཚུ་གི་བསྙེན་བཀུར་ཞུ་འདོད་ཡོད་མི་ཚུ་གིས་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་དྷརྨ་ཌི་ཛའིན་ལེབ་མེ་ནེ་ཇར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11:50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12:15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12:55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:35ལུ་ལྷོད་ནི་ཨིན་མས། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚད་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རེས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་ཏེ་ག་ནི་ཡང་མེད། ཏེ་ང་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངས་པས་སྨོ་ལགས། གསུངས་ཏེ། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མ་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མ་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རན་སི་འབད་བ་ཅིན་ཕེ་རེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100ལྷགཔ་ཅིག་ནང་ལས་ཡིག་ཐོག་བྲིས་ཏེ་ལུས་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200 300འི་བར་ན་འདུག་ཟེར་མས་ལགས། ཏེ་200 300འདི་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230ལྷགཔ་ཅིག་འདུག་ཟེར་མས། ལ་ལུ་290དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200 300གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་ཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་སོརསི་ལེང་གུཨེཇ་ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་ཊར་གེཊ་ལེང་གུཨེཇ་ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གི་སྦེ་ལགས། བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་མགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་ སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚོ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་པ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་པོ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གི་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་འདི་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་ཀྱི་འདི་ཚུ་ཏེ་དང་ཕུ་འབདན་རྫོགས་ཀྱི་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལེགས་པའི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་ བསྒྲགས་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱང་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་བསྒྲགས་ཡིག་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནི་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གི་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གི་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་འདི་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་འདུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས། གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་ཧེ་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མང་ཅིག་114མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གི་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནི་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལ་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་སྦེ་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ། ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མེན་མ་གཏོགས་ཅིག་འབད་རུང་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ད་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁ་ཡི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཕར་ཨིན་མས་ལགས། ལགས། 2027ནང་ལུ་ཏེ་ང་བསམ་ཐ་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ཅིག་རེ་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་གནང་བ་སྦེ་ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ཀྱི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེས་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་ད་རེས་ནངས་པ་ཇའི་གའོན་ཨིན་མས་པ། ཇའི་གའོན་ལས་སྦེ་ཕར་སྤ་རོ་ཐོན་ཏེ་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ཨ་ནི་བཞུགསཔ་ད་ཁོང་ར་ཡང་མར་ལས་མ་པ་ཧིན་དི་ཁ་ཤས་མི་ད་ཨ་ནི་བཟུམ་སྐད་སྒྱུར་པ་འདི་མཁྱེན་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་ཏེ་ང་ཡར་བོད་མངའ་རིས་ཀྱི་ཁོངས་སུ་ནི་གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནངས་པ་ཨ་ནི་རྩྭ་མདའ་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཙི་རེ་ཤེས་མི་འདི་ཁོང་པ་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་ལགས་ལགས། རྩྭ་མདའ་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཨ་ནི་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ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 ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ཨ་ཙི་ཙི་ཐེབས་ད་ཁ་ཕྱེ་ད་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད། ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་གཙང་དར་བ་དེ་བཟུམ་སྦེ་དབྱངས་ཅན་མ་དང་པ་ཎི་ཝ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབ་མ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། གནམ་མེད་ས་མེད་ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབ་མ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབ་མ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབ་མ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་ཀྱིས་དྲི་མ་ཟ་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོ་ཡི་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་སློབ་མའི་ལུགས་སྲོལ་གྱི་ལོ་རྒྱུས་མི་ཚུ་ར་སའི་ཁུངས་སུ་རྐྱབ་བཅུད་བསྡུ་ཚུལ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དུས་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། ལགས། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རུང་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐལ་ལོག་འགྱུར་བ་ཟེར་དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས་རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་བདེ་ནིའི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར་ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར་ཤཱཀྱ་ཟེར་ཝཱ་ར་ཎ་སི་ཟེར་སཾསྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞག་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་ཨ་ཕི་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར་ཝཱ་ར་ཎ་སི་ཟེར། ད་ཧ་གོ་ནིའི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་རྒྱུ་མིན་འདུག་ལོ། སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་ད་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་རྒྱུ་མིན་འདུག་ལོ། དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་ཨ་དཔེ་འདི་ཨ་ནེམ་ར་བཞག་སྟེ་ཞུ་བ་ལགས། སྟབས་བདེ་བ་སྨོ་ལགས། སོང་། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ་ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ཏེ་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་བམ་གི་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིག་ཁྲི་ཚིག་སྒྱུར་ཟེར་སླབ་ཨིན། ཏེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས་ཟེར། ཨ་ནི་དབྱེ་བ་བཞི་འདི་ཕར་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ། ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་ལགས། དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་འདི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། ཨ་ནི་སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་དེ་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་ད་མ་ཕྱི་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་ཅོག་ར་འཐདཔ་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་ཚིག་བདག་འཛིན་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་བསྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་འདུག་སྨོ། ཏེ་ཨ་ནི་ཚུ་གི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདུག་ལགས། ཏེ་ཨ་ནི་ཚུ་གཙོ་བོ་ར་ཚུར་བཏུ་དགོ་པ་སྨོ་ཤིག་ལགས། གཞི་ཚུ་ལས་སྦེ་ལེན་ཏེ་ཕར་ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར་བཞག། ལས་ཅིག་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན་ཟེར། ཨ་ནི་ཏེ་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན། ལས་ཅིག་འདི་ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར་མི་འདི་དཔེ་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གིས་སྦེ་བཞགཔ་ཨིན་ན་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁག་འབག་ཐོག་ལུ་སྐད་ཆ་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་དང་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17772027 དང་32414ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གཉིས་པའི་27ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་14ལས་17ཚུན་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་དང་ཆོས་འཁོར་གླིང་སྤྱི་འོག་གི་མི་སེར་ཚུ་གི་འགོ་འདྲེན་ཐོག་ལས་གསར་སྤང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་རིན་པོ་ཆེ་དག་གསར་ཚོགས་འཁོར་དང་བཅས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་གསོལ་ཇ་དང་གསོལ་ཚོགས་ཀྱི་བསྙེན་བཀུར་ཞུ་འདོད་ཡོད་མི་ཚུ་གིས་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་དྷརྨ་ཌི་ཛའིན་ལེབ་མེ་ནེ་ཇར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་ དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8་དང་སྐར་མ་30་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་55་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་35་ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་10་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8་དང་སྐར་མ་50་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་15་ལུ་ལྷོད་ནི་ཨིན་མས། རང་གིས་འབད་མི་ འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་གློག་མེ་ལས་འགུལ་སྦོམ་ཚུ་གཞི་བཙུགས་འབད་མི་ལུ་བརྟེན་ཏེ་འབྲུག་གི་དཔལ་འབྱོར་འདི་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱ་འབྲུག་གཉིས་ཀྱི་སྤུ་ན་གཙང་ཆུ་ལས་འགུལ་གཉིས་པའི་གློག་མེ་ཕྱིར་ཚོང་གི་གོང་ཚད་འདི་ཡུ་ནིཊ་རེ་ལུ་རུ་པི་5.1.9གྲོས་ཐག་ཆོད་ནུག། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རྒྱལ་སྤྱིའི་སྤུས་ཚད་འཛིན་སྐྱོང་གི་ལག་ཁྱེར་ཐོབ་མི་འདི་གིས་རྒྱལ་ཁབ་ཀྱི་རྒྱུན་སྐྱོང་སྤུས་ཚད་དང་མཁས་རིག་ལམ་ལུགས་འདི་དྭངས་གསལ་དང་ཡར་དྲག་བཏང་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། འབྲུག་གི་དཔལ་འབྱོར་འདི་དུས་ཅི་7%མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་ཏེ་སང་ཕོད་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་དཔལ་འབྱོར་ཡར་དྲག་འདི་ཡང་གཙོ་བོ་ར་གློག་མེ་ལས་འགུལ་སྦོམ་ཚུ་གཞི་བཙུགས་འབད་མི་ལུ་བརྟེན་ཏེ་འགྱོ་ནི་ཨིནམ་སྦེ་བཀོད་ནུག། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་དུས་ཅི་འབྲུག་ལུ་བཟོ་གྲྭ་འཕྲུལ་ཁང་ལས་བརྟེན་པའི་འོང་འབབ་འདི་12%ལྷགཔ་ཅིག་གིས་ཡར་སེང་འགྱོ་ནི་དང་སང་ཕོད་10%དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། ཨིན་རུང་གསར་སྒྲུབ་ཀྱི་མ་དངུལ་འདི་ཡར་སེང་འགྱོ་མི་དང་བསྟུན་དངུལ་འབྲེལ་གྱི་རྩིས་ཆད་འདི་ཡང་3.5གི་ཁྱད་པར་ཆགས་ནི་བཟུམ་ཅིག་འདུག་ཟེར་ཨིན་མས། དེ་ཡང་གཙོ་བོ་ར་ལོ་ལྔའི་འཆར་གཞི་13པའི་ལས་འགུལ་ཚུ་དང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་ལུ་བརྟེན་འོང་འབབ་མར་ཕབ་འགྱོ་མི་ལུ་བརྟེན་འོང་ནི་ཨིན་མས། དེ་དང་གཅིག་ཁར་མིཌལ་ཨིསཊ་ལུ་དམག་འཁྲུག་གི་བྱཝ་འདི་ཡུན་འགྱངས་སྦེ་ར་ལུས་པ་ཅིན་ས་སྣུམ་གྱི་གོང་དང་ནང་འདྲེན་གྱི་འཐུས་ཚུ་ཡར་འཛེག་ནི་ཨིནམ་ལས་དངུལ་འབྲེལ་གྱི་རྩིས་ཆད་ལུ་ཧེང་སྐལ་ར་བྱེམ་ཕོག་ནི་ཨིནམ་སྦེ་བཀོད་ནུག། ན་ཧིང་འབྲུག་གི་དཔལ་འབྱོར་འདི་9.9གིས་ཡར་སེང་འགྱོ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་དང་བཟོ་གྲྭ་འཕྲུལ་ཁང་དེ་ལས་ལྟ་བཤལ་གྱི་ལས་སྡེ་འདི་གོང་འཕེལ་འགྱོ་མི་ལུ་བརྟེན་ཨིན་མས། ཏེ་གློག་ཤུགས་བཏོན་ནི་འདི་21%ལྷགཔ་ཅིག་གིས་ཡར་སེང་འགྱོ་ཡོདཔ་ད་དེ་ཡང་གློག་ཤུགས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ནི་འགོ་བཙུགས་པའི་ཤུལ་ལུ་ཨིན་མས། དེ་བཟུམ་སྦེ་ལྟ་བཤལ་འོང་མི་གྱངས་ཁ་ཡང་30%དེ་ཅིག་གིས་ཡར་སེང་འགྱོ་ཡོདཔ་ལས་ཟ་ཁང་དང་སྐྱེལ་འདྲེན་དང་འབྲེལ་བའི་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་ཡོདཔ་སྦེ་བཀོད་ནུག། ཨིན་རུང་ཅ་ནམ་གྱི་གོང་ཚད་འདི་ན་ཧིང་4.4གིས་ཡར་སེང་སོང་ཡོད་ས་ལས་བཟའ་འཐུང་གི་གོང་ཚད་ཚུ་6.6གིས་ཡར་འཛེགས་ཡོདཔ་སྦེ་ཨིན་མས། དེ་དང་གཅིག་ཁར་ན་ཧིང་དངུལ་འབྲེལ་གྱི་རྩིས་ཆད་འདི་ཡང་ནང་འཁོད་ཐོན་སྐྱེད་ཡོངས་འབོར་ལས་2.7གི་ཁྱད་པར་ཆགས་ཡོདཔ་ཨིན་མས། དེ་ཡང་གཞུང་གི་གསར་སྒྲུབ་མ་དངུལ་གྱི་འགྲོ་སོང་འདི་30གིས་ཡར་སེང་འགྱོ་མི་ལུ་བརྟེན་ཨིནམ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཏེ་དཔལ་འབྱོར་ཡར་དྲག་འགྱོ་ནི་བཟུམ་ཅིག་ཡོད་པའི་ཕོ་ཚོད་དཔག་སྟེ་ལྷོད་རུང་ཡུན་བརྟན་གོང་འཕེལ་ལུ་གཙོ་རིམ་བཟུང་དགོཔ་འདི་ཡང་ཁག་ཆེ་ནི་ཨིན་མས། དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་ལུ་ཡོད་པའི་ཨེ་ཤི་ཡ་གོང་འཕེལ་དངུལ་ཁང་གི་དཔལ་འབྱོར་འགོ་དཔོན་གོངམ་དང་གཅིག་ཁར་དྲི་ལན་འབད་ཡོད་མི་འདི་ཕུལ་གེ། སྤྱི་ལོ་2027ལས་ནང་འཁོད་ཐོན་སྐྱེད་ཡོངས་འབོར་འདི་7%ལྷགཔ་ཅིག་ལས་ཡར་སེང་འགྱོ་ནི་བཟུམ་ཅིག་སྦེ་འདུག་པ་ལགས། ད་འདི་འདི་མང་ཤོས་ཅིག་ར་གློག་མེ་ཕྱིར་ཚོང་འཐབ་སྟེ་མེན་པར་ལས་འགུལ་གསརཔ་ཚུ་གཞི་བཙུགས་འབད་མི་འདི་གིས་ཨིནམ་སྦེ་བཀོད་དེ་འདུག་པ་ལགས། ད་འདི་གིས་དེ་འཕྲོ་ལས་ར་ཕྱིར་ཚོང་འཐབ་སྟེ་མེན་པར་བཟོ་སྐྲུན་ཚུ་འབད་མི་འདི་གིས་རྒྱལ་ཁབ་ཀྱི་དཔལ་འབྱོར་འདི་ཡུན་བརྟན་སྦེ་བཞག་ནི་ལུ་ཁེ་ཕན་ག་དེ་སྦེ་ར་འབྱུང་ག་ཅི་གསུང་། བཟོ་སྐྲུན་ནང་ལས་ཐོན་མི་འདི་པོརོབ་ལེམ་ག་ནི་མེད་ཟེར་ཞུ་ནི་སྦེ། དང་པ་ཅིག་ལུ་བཟོ་སྐྲུན་འབད་བའི་གི་ནམ་དུས་ལུ་ཏེ་ཅ་ཆས་ཚུ་མང་ཆེ་ཤོས་ཅིག་ཕྱི་ལས་ནང་འདྲེན་འབད་དགོ་པས། ཏེ་ཨ་ནི་གི་ནང་འདྲེན་འབདཝ་ད་ལུ་ཏེ་ཐོ་འདི་ག་ཏེ་ལུ་ཕོགཔ་སྨོ་ཟེར་བ་ཅིན་ཕྱིའི་རྒྱལ་ཁབ་ཀྱི་ཏི་རུ་ང་བཅས་ཀྱི་ནང་གསོག་འཇོག་འབད་བཞག་མི་འདི་ལུ་ཐོ་ཕོག་ཟེར་ཞུ་ནི་སྦེ། འཛིན་སྐྱོང་འབད་མ་ཚུགས་པའི་གི་དཀའ་ངལ་ཅིག་མི་མཇལ་ཟེར་ཞུ་ནི་སྦེ། ཏེ་འཛིན་སྐྱོང་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དངུལ་རྩིས་དང་འབྲེལ་བའི་གི་འཆར་གཞི་དངུལ་རྩིས་དང་འབྲེལ་བའི་ཏི་རུ་དང་འབྲེལ་བའི་གི་ལས་སྣ་འདི་ཚུ་འཛིན་སྐྱོང་ལེགས་ཤོམ་སྦེ་འཐབ་པ་ཅིན་ཏེ་དཀའ་ངལ་འདི་སེལ་ཚུགས། ད་གཞུང་གིས་ཁྲལ་གྱི་ལམ་ལུགས་ཚུ་གཞི་བསྒྱུར་འབད་དེ་ཡོད་རུང་ད་སང་ཕོད་འཆར་དངུལ་གྱི་རྩིས་ཆད་འདི་4%ལྷགཔ་ཅིག་ལུ་ཡར་སེང་འགྱོ་ནི་སྦེ་འདུག་པ་ལགས། ད་འདི་གིས་སྦེ་ཁྲལ་གྱི་ལམ་ལུགས་གསརཔ་ལས་བརྟེན་ང་བཅས་རྒྱལ་ཁབ་ཀྱི་དོན་ལུ་མ་དངུལ་མ་ལ་ལངམ་སྦེ་བཏོན་ཚུགས་ག་ད་ཡང་རྒྱལ་ཁབ་ཀྱི་བུ་ལོན་འདི་ཡར་སེང་འགྱོ་ནི་གི་ཉེན་ཁ་ཡོད་ག་ཅི་གསུང་། དངུལ་རྩིས་དང་འབྲེལ་བའི་གི་སྲིད་བྱུས་ཚུ་དུས་ཀྱི་འགྱུར་བ་དང་བསྟུན་ཏེ་ཏེ་ལེགས་བསྒྱུར་འབད་ནི་འདི་ཁག་ཆེ་ཟེར་ཞུ་ནི་སྦེ། ད་ནང་འཁོད་ལས་ཐོན་པའི་གི་འོང་འབབ་ཀྱིས་གཞུང་གི་མ་དངུལ་དགོ་མི་འདི་མ་ལ་ལངམ་སྦེ་འགབ་ཚུགས་ག་ཟེར་བ་ཅིན་འདི་འགབ་མི་ཚུགས་ཟེར་ཞུ་ནི་སྦེ། ཕྱིའི་རྒྱལ་ཁབ་ཀྱི་གྲོགས་རམ་ཕྱིའི་རྒྱལ་ཁབ་ལས་བུ་ལོན་ལེན་ནི་ལུ་འདི་ཏེ་འདི་རྒྱབ་སྐྱོར་འཚོལ་ར་འཚོལ་དགོ་ཟེར་ཞུ་ནི་སྦེ། དེ་འབདཝ་ད་ལུ་ད་རྒྱབ་སྐྱོར་འཚོལཝ་ད་ལུ་བུ་ལོན་འདི་ཕྱི་ལས་ལེན། ཏེ་བུ་ལོན་ང་བཅས་ར་གི་ཨེགསི་པེན་ཌི་ཅར་མེ་ནེཇ་མེནཊ་ག་དེ་སྦེ་འབད་ནི་ཨིན་ན། འདི་ལུ་ཡང་རག་ལས། དེ་ལས་Prudential Financial Management ལུ་ཡང་རག་ལས་ཟེར་ཞུ་ནི་ཨིན། ད་སྙན་ཞུ་དང་འཁྲིལཝ་ད་ཀྲིབ་ཊོ་དང་འབྲེལ་བའི་ནང་འདྲེན་གྱིས་ང་བཅས་ཀྱི་ཚོང་འབྲེལ་གྱི་རྩིས་ཆད་ནང་ཁྱད་པར་ཆགས་ཏེ་འདུག་པ་ལགས། ད་དེ་གིས་སྦེ་ཀྲིབ་ཊོ་ཀ་རེན་སི་གི་ལས་སྣ་ཚུ་འབྲུག་པའི་དཔལ་འབྱོར་གོང་འཕེལ་གྱི་དོན་ལུ་ཉེན་ཁ་ཡོད་ག་དང་ཡང་ན་གོ་སྐབས་ཡོད་ག་ཅིག་གསུངས། ཉེན་ཁ་རྐྱངམ་ཅིག་ཨིན་ན་ཟེར་བ་ཅིན་ཏེ་འདི་ཡང་མི་བདེན། འདི་ཁེ་ཕན་ཅིག་ཡང་ཡོད་ཟེར་ཞུ་ནི་ཨིན། ཀྲིབ་ཊོ་གི་གོང་ཚད་འདི་བརྟན་ཏོག་ཏོ་སྦེ་མ་སྡོད་པའི་གི་དཀའ་ངལ་ལགས། ད་ལྟོ་ཌོ་ལར་100་འབདན་ཤུལ་མའི་གི་ཧབ་ཏ་ནང་ལུ་ཌོ་ལར་50། ཏེ་འཛིན་སྐྱོང་འབད་ཚུགས་པའི་གི་ཉེན་ཁ་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ཀྲིབ་ཊོ་གི་ལས་སྣ་འདི་འགོ་བཙུགསཔ་ད་ལུ་ང་བཅས་ཀྱི་ཀྲིབ་ཊོ་དང་འབྲེལ་བའི་གི་ཅ་ཆས་ཀྱི་ནང་འདྲེན་ལེ་ཤ་འབད་ནི་ཡོད་པ་ལགས། ཏེ་ཅ་ཆས་ནང་འདྲེན་འབདཝ་ད་ལུ་ཐོ་འདི་ག་ཏེ་ལུ་ཕོགཔ་སྨོ་ཟེར་བ་ཅིན་རོགས་ཀྱིས་ཏི་རུ་མ་དངུལ་གསོག་འཇོག་འབད་བཞག་མི་ལུ་ཐོ་ཕོགཔ་ཨིན། ལས་སྣ་དང་པི་ལེ་ནིང་ཚུ་སི་ཊེ་ཊི་ཇིཀ་སྦེ་ལེགས་ཤོམ་སྦེ་བརྩམ་པ་ཅིན་འདི་ཏེ་འཛིན་སྐྱོང་འབད་མ་ཚུགས་པའི་གི་དཀའ་ངལ་ཅིག་མེད་ཅི་ཟེར་ཞུ་ནི་ཨིན་ལགས། ད་རྒྱལ་སྤྱི་ནང་དམག་འཁྲུག་ཚུ་ལང་མི་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི་དེ་ལས་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་ལས་བརྟེན་ང་བཅས་འབྲུག་པའི་དཔལ་འབྱོར་གྱིས་ཤུལ་མའི་ལོ་དག་པ་ཅིག་ནང་གདོང་ལེན་འབད་ནི་ནང་ག་ཅི་ར་འབད་དགོཔ་འདུག་ག་ཅིག་གསུངས། མི་ཌལ་ཨིསཊ་ནང་ལུ་ཏེ་དམག་འཁྲུག་ལང་མི་གི་རྒྱུ་རྐྱེན་གྱིས་སྦེ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་གོང་ཚད་འདི་སྔར་བ་ལྷགཔ་སྦེ་ཡར་སེང་ཡར་སོ་ཡི། ཏེ་འདི་གིས་འདི་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན། འབད་ཐབས་གནམ་མེད་ས་མེད་ཅིག་མ་མཇལ། ད་ལྟོ་གཞུང་གིས་རུང་པ་རའིསི་ཀོན་ཊོལ་དང་སི་ཊོག་མེ་ནེཇ་མེནཊ་གི་སྲིད་བྱུས་ཚུ་བརྩམས་གནང་མི་འདི་དེ་བ་ལྷགཔ་སྦེ་འབད་ནི་གི་འབད་ཐབས་ཅིག་མ་མཇལ་ཟེར་ཞུ་ནི་ཨིན། སོ་ནམ་གྱི་གོང་ཚད་འདི་གནམ་མེད་ས་མེད་སྔར་བ་ལྷགཔ་སྦེ་ཡར་ལས་ཡར་ར་མཐོ་ཡར་སོང་པ་ཅིན་ཏེ་ད་ལྟོ་གཞུང་གིས་གནང་སྟེ་ཡོད་མི་ཕིའུ་ཨེལ་པ་རའིསི་སབ་སི་ཌི་འདི་ཏེ་དཀའ་ངལ་ཅིག་མཇལཝ་མས་ཟེར་ཞུ་ནི་ཨིན། ག་ཅི་སྦེ་ཟེར་བ་ཅིན་ད་གསར་ཤོག་དང་འཁྲིལ་བ་ཅིན་ཟླཝ་རེ་ལུ་ད་ལྟོ་ཕིསི་ཀལ་སབ་སི་ཌི་གིས་གཞུང་ལུ་སྐུ་གྱོང་འདི་ས་དུང་ཕྱུར་གཅིག་དང་ཚག་གསུམ། ཏེ་འདི་ལོ་གཅིག་གི་དོན་ལུ་གནང་དགོ་པས། ལོ་གཉིས་ཀྱི་དོན་ལུ་གནང་དགོ་པ་ཅིན་ཏེ་འདི་ཡུན་བརྟན་གྱི་དོན་ལས་དཀའ་ངལ་སྦོམ་ཅིག་འབྱུང་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ནང་ཡོད་ཚད་ཅིག་མི་ག་ར་ལུ་ཏེ་ཕུལ་བ་འདི་ལཱ་ཁག་འོང་། ཏེ་དགོ་མི་ངེས་ཏིག་དགོ་མི་ག་ཨིན་ན་ཨ་ནི་འདི་ཚུ་ངོས་འཛིན་འབད་ཞིནམ་ལས་ཊར་གེ་ཊེཌ་ཨེ་པོ་རོཆ་ལགས། ཊར་གེ་ཊེཌ་ཨེ་པོ་རོཆ་འབད་བ་ཅིན་ཏེ་in the medium term ཨ་ནི་ར་སོ་ལུ་ཤཱན་ཡོད་ཟེར་ཞུ་ནི་ཨིན་ལགས། རྒྱ་འབྲུག་གཉིས་ཀྱི་སྤུ་ན་གཙང་ཆུ་ལས་འགུལ་གཉིས་པའི་གི་གློག་མེ་ཕྱིར་ཚོང་གི་གོང་ཚད་དེ་ཡུ་ནིཊ་རེ་ལུ་རུ་པི་ལྔ་དང་ཚག་གཅིག་ཀླད་ཀོར་བགོ་སྤྲོད་ཐག་ཆོད་ནུག། ཏེ་ད་རེས་ཀྱི་གོང་ཚད་དེ་འབྲུག་པའི་གློག་མེ་ལས་འགུལ་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། མེ་ག་ཝཊ་1021འབད་མི་སྤུ་ན་གཙང་ཆུ་ལས་འགུལ་གཉིས་པ་དེ་ལས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ཐེར་འབུམ་ཕྱེད་དང་ལྔ་དེ་ཅིག་བཏོན་ཚུགས་ནི་ཨིན་མས། ཏེ་གནམ་དགུན་ལུ་འབད་བ་ཅིན་གློག་མེ་བརྒྱ་ཆ་20དེ་ཅིག་འདི་རྒྱལ་ཁབ་ནང་འཁོད་ལུ་ར་ལག་ལེན་འཐབ་ནི་ཨིནམ་ད་ལྷག་མ་འདི་རྒྱ་ལུ་ཕྱིར་ཚོང་འཐབ་ནི་འབད་འདུག། གོང་ཚད་འདི་ཡང་ལས་འགུལ་དང་དངུལ་རྩིས་དེ་བཟུམ་སྦེ་ར་མཉམ་འབྲེལ་དང་ཉམས་བཅོས་ཀྱི་ཟད་སོང་ཚུ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དེ་མ་ཚད་འབྲུག་རྒྱལ་ཁབ་ཀྱི་དོན་ལུ་གློག་མེ་ལས་འགུལ་འདི་མེད་ཐབས་མེདཔ་ཅིག་ཨིནམ་ད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དང་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོདཔ་ཨིན་མས། ཏེ་ཁྱད་འཇོག་ཚུགས་སྦེ་བཞུགས་མི་གནམ་གཤིས་འགྱུར་བ་དང་འབྲེལ་བའི་གནད་དོན་འདི་ཚ་གྱང་ཅིག་སྦེ་ཐོན་དོ་ཡོདཔ་ཨིན་རུང་གཞུང་གིས་གནད་དོན་འདི་ཚུ་གདོང་ལེན་འབད་ནིའི་དོན་ལས་ཐབས་ལམ་ཚུ་སྒྲིག་པའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྷུན་རྩེ་ལུ་སྒང་གོ་ལ་དང་ཨོ་མཚོ་གི་བར་ན་ལམ་རྒྱ་སྐྱེད་ཀྱི་ལཱ་དེ་ཕྱེད་ཀ་དེ་ཅིག་མཇུག་བསྡུ་དོ་ཡོདཔ་ཨིན་མས། ཏེ་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་མཇུག་བསྡུ་བའི་ཤུལ་མ་མི་སེར་ཚུ་ལཱ་ཁག་སྦེ་ཏེ་ལམ་གཞན་ཁ་ལས་བསྒོར་ཏེ་འགྱོ་དགོཔ་མི་ཐོན་ནི་ཨིན་མས། ཀི་ལོ་མི་ཊར་30འབད་མི་སྒང་གོ་ལ་དང་ཨོ་མཚོ་གི་ལམ་འདི་རྒྱ་སྐྱེད་འབད་བའི་སྐབས་རྒྱུན་འགྲུལ་འཐབ་མི་ཚུ་ལུ་ཟླཝ་ལས་བཅད་དེ་མོང་སྒར་རྩྭ་དཀར་གླིང་རྒེད་འོག་གི་ལམ་འདི་ལས་བསྒོར་ཏེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་ལམ་འདི་ལས་འགྱོ་བའི་སྐབས་དུས་ཡུན་ཆུ་ཚོད་2དེ་ཅིག་ཐེབས་དགོ་དོ་ཡོད་པའི་ཁར་ལམ་གྱི་གནས་སྟངས་ཡང་ལེགས་ཤོམ་མེདཔ་ལས་ཆརཔ་རྐྱབ་པའི་སྐབས་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། གདོང་ལེན་འདི་ལེ་ཤ་ཐོན་ཡི། ཏེ་ཨིན་དེ་ར་འབད་དེ་འབད་རུང་འདི་ལམ་འདི་གནས་སྐབས་ཅིག་གི་ལམ་ཨིནམ་ལས་བརྟེན་ཏེ་གིས་གནམ་མེད་ས་མེད་འགྲོ་སོང་ཡང་བཏང་མ་འོང་། ཅིག་ལུ་བ་ཇེཊ་ཡང་མ་དངུལ་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་མ་དངུལ་དགོཔ་འདི་ངོ་མ་འདི་མར་ང་བཅས་ཀྱི་གཞུང་ལམ་འདི་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་མང་ཤོས་མངམ་ར་མ་དངུལ་འདི་ང་བཅས་མང་ཆེ་བ་ཅིག་མར་ར་བཏང་དོ་ཟེར་ཞུ་ནི་ཨིན་ལགས། ད་རུང་འགོ་དཔོན་ཚུ་གིས་སླབ་མིའི་ནང་རྡོ་རྗེ་ལུང་ལུ་བྱ་སྦོམ་ཚུ་སྡོད་ནི་ནང་དུས་ཚོད་ཨ་ཙི་འགོར་སོང་ཡི་ཟེར་ཨིན་མས། དུས་ཡུན་འབད་བ་ཅིན་ཧ་ལམ་ཟླཝ་བཞི་དེ་ཅིག་འགོར་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་བཅས་སྔོན་མ་གི་འཆར་གཞི་དང་ཡིག་ཐོག་གི་འཆར་གཞི་འབདཝ་ད་ཞུ་བ་ཅིན་ཟླཝ་དྲུག་ཨིན། ཏེ་འདི་ཧེ་མ་ལས་བཟོ་ཚུགས་ཡི་ཟེར་ཞུ་ནི་ཨིན་ལགས། ང་བཅས་ལཱ་འབད་བའི་ནམ་དུས་ལུ་ཏེ་བྱག་འདི་ཏེ་རིང་ཚད་འབད་བ་ཅིན་ཧ་ལམ་མི་ཊར་50་དེ་ཅིག་བཏོག་དགོཔ་ལས་བརྟེན་ཏེ་གིས་སྦེ་ཏེ་རྐྱེན་དང་བར་ཆད་ལེ་ཤ་བྱུང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ལམ་བཏང་མ་ཚུགས། ལན་འདི་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་རྐྱེན་བར་ཆད་ཟེརཝ་ད་མི་ལུ་རྐྱེན་བར་ཆད་ག་ནི་ཡང་མ་བྱུང་། དེ་འབདཝ་ད་མེ་ཤིན་འདི་ཚུ་ཏེ་མེ་ཤིན་གསུམ་དེ་ཅིག་ཏེ་མེདཔ་བཏང་ད་ཡི་ཟེར་ཞུ་ནི་ཨིན་ལགས། ད་རེས་གང་གོ་ལ་དང་ཨའུ་མཚོ་གི་བར་ན་ལམ་རྒྱ་སྐྱེད་འབད་ཚར་ཏེ་ཡོདཔ་ད་ད་ལས་ཕར་རྩི་ནག་བཏང་ནི་དང་འབྲེལ་བའི་ལཱ་ཚུ་འབད་དགོཔ་ཨིན་མས། ཏེ་ལམ་འདི་ལས་རྡོ་འབུད་འོང་ནིའི་ཉེན་ཁ་ཡོདཔ་ལས་འགོ་དཔོན་ཚུ་གིས་རྒྱུན་འགྲུལ་འཐབ་མི་ཚུ་ལུ་དྲནམ་སྟོན་དགོཔ་དང་གནམ་ཕྱི་རུ་རྒྱུན་འགྲུལ་འཐབ་ནི་ལས་འཛེམ་དགོཔ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རྒྱལ་སྤྱིའི་སྤུས་ཚད་འཛིན་སྐྱོང་གི་ལག་ཁྱེར་ཐོབ་ནུག། ཏེ་ལག་ཁྱེར་འདི་ཨོསི་ཊྲེ་ལི་ཡ་ལུ་ཡོད་པའི་སྤུས་ཚད་ངོ་སྦྱོར་ཞབས་ཏོག་ལས་སྡེ་ཅིག་གིས་བྱིན་ཡོདཔ་ད་དེ་ལས་བརྟེན་ཏེ་རྒྱལ་ཁབ་ཀྱི་རྒྱུན་སྐྱོང་སྤུས་ཚད་དང་ཏེ་མཁས་རིག་གི་ལམ་ལུགས་འདི་དྭངས་གསལ་དང་ཡར་དྲག་བཏང་ཚུགས་པའི་རེ་བ་འདུག། ISO་9001ཟེར་མི་འདི་སྤུས་ཚད་འཛིན་སྐྱོང་ལམ་ལུགས་ཀྱི་རྒྱལ་སྤྱི་གི་གནས་ཚད་ཅིག་ཨིནམ་ད་ལག་ཁྱེར་འདི་ཡང་རྒྱལ་སྤྱིའི་སྤུས་ཚད་ངོ་སྦྱོར་ཞབས་ཏོག་གིས་རྩིས་ཞིབ་མཐར་ཕྱིན་སྦེ་འབད་བའི་ཤུལ་ལུ་སྤྱི་ཟླ་གཉིས་པའི་ནང་བྱིན་ནུག། ཏེ་རྒྱལ་སྤྱིའི་གནས་ཚད་ཀྱི་ངོ་སྦྱོར་ཚོགས་པ་འདི་གིས་ལས་སྡེ་འདི་ཚུ་གིས་ཁོང་རའི་ཞབས་ཏོག་ཚུ་མི་མང་གི་དགོས་མཁོ་དང་བསྟུན་ཐོབ་ཚུགསཔ་སྦེ་བཟོ་ནི་དང་ལས་སྡེ་ཚུ་གིས་གྲུབ་འབྲས་ལེགས་ཤོམ་སྟོན་ནིའི་དོན་ལས་གཞི་བཀོད་ཚུ་བཟོ་དོ་ཡོདཔ་ཨིན་མས། དང་པ་ད་ཞུ་བ་ཅིན་ང་བཅས་ཀྱི་ཞབས་ཏོག་འདི་ག་ར་ང་བཅས་སྦྱོང་བརྡར་སྤེལ་ཁང་འདི་ཚུ་ལུ་དེ་ལས་ང་བཅས་ཀྱི་མཐོ་རིམ་གྱི་སྤེལ་ཁང་འདི་ཚུ་ལུ་བྱིན་དགོ། དེ་ལས་ང་བཅས་ཀྱི་དེ་དང་འདྲཝ་སྦེ་ཨིན་ཇི་ནི་ཡ་རིང་གི་ཟེར་ཡོད། མེ་ཌི་ཀལ་ཟེར་ཡོད། ད་ང་བཅས་ཀྱི་ཀ་ལའི་ཡེནཊསི་ཡོད་ལགས། ད་ང་བཅས་ཀྱི་སི་ཊེཀ་ཧོལ་ཌརསི་ཡོད། ད་ཁོང་ལུ་ཡང་ཐོབ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འདི་དང་པ་སྤུས་ཚད་དང་ལྡནམ་སྦེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཡར་སོང་པ་ཅིན་ཏེ་དེ་དང་འདྲཝ་སྦེ་དེ་ལས་ཁོང་ལུ་ཡང་ང་བཅས་ཀྱིས་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་བྱིན་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་དང་པ་ང་བཅས་ར་ངོས་འཛིན་འབད་བའི་གི་མཐའ་མ་ལུ་དེ་ལས་ང་བཅས་ཀྱི་ཞབས་ཏོག་འདི་ཏེ་ལེགས་ཤོམ་སྦེ་ར་སྤུས་ཚད་དང་ལྡནམ་སྦེ་ར་ཕུལ་ཚུགས་ཟེར་ཞུ་ནི། ཏེ་ཨ་ནི་འབདཝ་ད་ཁེ་ཕན་འདི་ཏེ་མར་ཁོང་ལས་སྦེ་དེ་ལས་ང་བཅས་ལས་སྦེ་ཏེ་ལཱསཊ་ནང་ང་བཅས་མཇུག་ར་ང་བཅས་ཏེ་གཞུང་ལུ་ཁེ་ཕན་ཡོད་ཟེར་ཞུ་ནི་ལགས། ཏེ་དབང་འཛིན་འདི་གིས་ངོ་སྦྱོར་ཐོབ་ཚུགས་ཚུ་ལོ་ངོ་གཅིག་དེ་ཅིག་འགོར་ཡོདཔ་ད་ལག་ཁྱེར་འདི་གིས་གསོ་བ་དང་བཟོ་རིག་ཤེས་རིག་ཚོགས་སྡེ་ངོས་འཛིན་དང་འཕྲུལ་རིག་དང་ལེགས་བཤད་སྦྱོང་བརྡར་བཟུམ་གྱི་མཁས་རིག་གོང་འཕེལ་དང་ཁྲིམས་དོན་ལས་སྣ་ཚུ་བཀབ་ཚུགསཔ་ཨིན་མས། ད་རུང་འགོ་དཔོན་ཚུ་གིས་འབད་བ་ཅིན་ངོ་སྦྱོར་འདི་ལས་བརྟེན་འབྲུག་པའི་ཤེས་ཚད་དང་མཁས་རིག་ལམ་ལུགས་ཡར་དྲག་བཏང་ཚུགས་པའི་ཁེ་ཕན་འབྱུང་འོང་ཟེར་ཨིན་མས། ཏེ་ང་བཅས་ཀྱི་སར་ཊི་ཕི་ཀེཊ་བྱིན་མི་འདི་མར་ཨོསི་ཊྲེ་ལི་ཡ་ལས་ཨིན་ལགས། ད་ཨ་ནི་འབདཝ་ད་ཁོང་གི་ཝེབ་སའིཊ་ནང་ལུ་ང་བཅས་BQPCAགི་མིང་འདི་ང་བཅས་བྷུ་ཊཱན་གྱི་BQPCAགི་མིང་འདི་ཁོང་གི་ཝེབ་སའིཊ་ནང་ཐོན་འོང་ཟེར་ཞུ་ནི་ལགས། ད་ཕར་ལས་ཨོསི་ཊྲེ་ལི་ཡ་ལས་ཏེ་ང་བཅས་ནཱ་BQPCAའདི་ད་ISO སར་ཊི་ཕའིཌ་འབད་ཡི་ཟེར་སླབ་ད་ལུ་ཏེ་འདི་འཛམ་གླིང་ནང་ཁྱབ་སྟེ་འོང་ཟེར་ཞུ་ནི། ཏེ་ཁོང་གི་འདི་རྒྱལ་ཁབ་40་དེ་ཅིག་འདུག་ལགས། ཨ་ནི་འབདཝ་ད་ལུ་ཏེ་རྒྱལ་ཁབ་40་དེ་ཅིག་ནང་ལུ་ང་བཅས་BQPCAགི་མིང་འདི་ཨ་ནཱ་ཚུད་པའི་སྒང་ལས་ཏེ་ང་བཅས་འཛམ་གླིང་ནང་ལུ་མ་པ་ལས་ར་ཏེ་མིང་ཐོན་ཏེ་འོང་ཟེར་ཞུ་ནི་ལགས། ཏེ་དབང་འཛིན་འདི་གི་གནས་ཚད་དང་ཁྲིམས་ལུགས་ལྟར་ལས་བྱེད་པའི་ལྕོགས་གྲུབ་གོང་འཕེལ་དང་གོ་བདེ་སྦྱོང་བརྡར་ལས་སྣ་ཚུ་ལུ་གཙོ་རིམ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་གློག་མེའི་ལས་འགུལ་སྦོམ་ཚུ་གཞི་བཙུགས་འབད་མི་ལུ་བརྟེན་ཏེ་འབྲུག་གི་དཔལ་འབྱོར་འདི་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱ་འབྲུག་གཉིས་ཀྱི་སྤུ་ན་གཙང་ཆུ་ལས་འགུལ་གཉིས་པའི་གློག་མེ་ཕྱིར་ཚོང་གི་གོང་ཚད་འདི་ཡུ་ནིཊ་རེ་ལུ་དངུལ་ཀྲམ་5.109་གྲོས་ཐག་ཆོད་ནུག། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་རྒྱལ་སྤྱིའི་སྤུས་ཚད་འཛིན་སྐྱོང་གི་ལག་ཁྱེར་ཐོབ་མི་དེ་གིས་རྒྱལ་ཁབ་ཀྱི་རྒྱུན་སྐྱོང་སྤུས་ཚད་དང་མཁས་རིག་ལམ་ལུགས་འདི་དྭངས་གསལ་དང་ཡར་དྲག་བཏང་ཚུགས་པའི་རེ་བ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་ས་གནས་ལ་ལུ་ཅིག་ནང་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་25ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་ཏེ་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ས་ཐག་རིང་སར་ལམ་འགྲུལ་འབད་ནི་གོང་མའི་ཞབས་སར་བཅར་ནི་དང་རྩིས་རིག་གི་ལཱ་སྣ་ཚོགས་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ས་རྐོ་རྡོ་སློག་འབད་ནི་དང་ཀླུ་མཆོད་ནི་དམག་དཔོན་གསར་བསྐོ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་གལ་གནད་ཆེ་བའི་གི་ལཱ་ཚུ་ལཱ་འགོ་བརྩམ་ནི་དང་ཏེ་ཁང་གསར་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། རང་གིས་འབད་མི་ལཱ་ཚུ་ འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། རང་ཟླ་2པའི་27ལས་གནམ་གང་སྤྱི་ཟླ་4པའི་སྤྱི་ཚེས་14ལས་17ཚུན་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་དང་ཆོས་འཁོར་གླིང་སྤྱི་འོག་གི་མི་སེར་ཚུ་གི་འགོ་འདྲེན་ཐོག་ལས་གསར་སྤང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་རིན་པོ་ཆེ་དག་སར་ཚོགས་འཁོར་དང་བཅས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་གསོལ་ཇ་དང་སེའུ་ཚུ་གི་བསྙེན་བཀུར་ཞུ་འདོད་ཡོད་མི་ཚུ་གིས་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་དྷརྨ་ཌི་ཛའིན་ལེབ་མེ་ནེ་ཇར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhehdrupjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་དང་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777227དང་32414ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁག་འབག་ཐོག་ལུ་སྐད་ཆ་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་དེ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་ མེད་མི་འདི་ལས་བརྟེན་ཏེ་གིས་སྦེ་དུས་ཚོད་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་དགོ་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ཟེར་ཅི་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་གནགཔོ་བཀལ་ཏེ་གིས་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གིས་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ཟེར་ཅི་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུར་ལེན་ཞིནམ་ལས་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་ཏེ་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་གནམ་མེད་ས་མེད་མིན་འདུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་པ་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཀྱི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་བྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་མས་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུན་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ཧ་གོ་བདེ་ཏོག་ཏོ་ཅིག་གོ་བ་འཇམ་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་མས་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན་པར་ཞིན་ན་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིན་ན་སྦེ་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནི་དོན་ལུ་ཁོང་གིས་ཧ་གོ་བདེ་ཏོག་ཏོ་ཅིག་བཟོ་ནི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་ཕར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ་ལགས། ད་ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོ་པ་ད་དོ་སྣང་བྱ་དགོ་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། དོ་སྣང་བྱ་དགོ་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་ནམ་དུས་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིནམ་ལས་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རོགས་སྐད་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན་པར་ཞིན་ན་རོགས་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གི་སྦེ་མཐའ་ཐུག་ཡང་རྒྱབ་ལས་གནང་བ་ཞུ་སྟེ་གི་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གི་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གི་སྦེ་གཙོ་བོ་ར་མིང་ཚིག་གསརཔ་བཟོ་ད་ག་དེ་སྦེ་བཟོ་ནི་ཨིན་ན་ཏེ་དེ་ལས་ཕར་རུ་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གི་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ཡི་ནམ་དུས་ཅིག་སྦེ་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ལྟ་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ད་ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གི་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ། ལགས། ཏེ་རུང་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་ཏེ་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཨིན་དེ་ལུ་གནས་ཞིན་ན་སྦེ་ཨིན་ཅི་མིན་ཅི་དགའ་རུང་སྐྱོ་རུང་དེ་ལུ་གནས་ཏེ་གི་སྦེ་འགྱོ་དགོ་པས། ལགས། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་གསལ་གསལཝ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་དེ་ཚུ་འབད་བ་ཅིན་ནམ་ཨིན་ན་ཚུ་ཡང་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གི་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གི་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ད་ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར་ལས་ཡང་ཅིན་ལོ་ཙཱ་བ་ཟེར་ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ད་ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མ་རུང་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གི་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་བསྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་བསྒྱུར་ལོ་ཙཱ་བ་ག་ཅི་ལོ་སྒྲ་བསྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་བསྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རུང་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ཏེ་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། བ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་འགྱོཝ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་འདུག་པ་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་འགྱོཝ་ཡོད་ལགས། ཏེ་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རུང་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་བ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བས་པ་ཏེ་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་ད། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་ཡིག་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གི་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆོས་བོད་ལུ་བསྒྱུར་བའི་གི་ནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ཨ་ནི་ཨིན་མས་ལགས། རོགས་དང་ཕུ་རྒྱ་ཆེ་བོད་ལུ་འགྱོ་ནི་འདི་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གི་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་བར་ན་ལུ་ད་གོ་རིམ་བར་ན་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་གི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན་པར་ཞིན་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བེ་རོ་ཙ་ན་ལོ་ཟེར་ཞུ་ནི་འབད་དེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་ཨིན་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བེ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནན་ཏ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བེ་གསུམ་ཟེར་ཞུཝ་མས་པ། ཁ་གནོན་བེ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུ་ཡི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། ཀ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བ་ཨིན་རང་སོང་ཡི། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁས་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན་པར་ཞིན་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོ་འོང་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པ་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་འདི་སྐད་སྐད་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མེན་པར་ཞིན་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འདི་ཚུ་ལོ་ཙཱ་བ་འབྲིང་འདི་ཚུ་ལུ་ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག། ཏེ་ཞུན་དག་ག་ཅི་གནང་དགོཔ་འདུག་ག། དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག། ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་སྔ་གི་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་གཞི་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་ཏེ་སྨོ་ཤིག་ལགས། ཏེ་ཡུདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་ཏེ་མེད་པ། ཏེ་དེ་སྦེ་ད་སྔོན་མ་བཟུམ་ཨ་ནི་སྦེ་རིམ་པ་བཏེག་སྟེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10་དང་20་གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་པས། ལོ་ཙཱ་བ་འབད་དགོ་པ་ཅིན། ད་ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ། ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀ་རའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མེན་ཏེ་སྦེ་བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་འདི་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཏེ་ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིག་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས་ལགས། ཤུན་དག་ཏོག་ཏོ་ཤུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གིས་འབད་ཤ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་། ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུར་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནིའི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་ཏེ་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གིས་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཤུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཤུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཤུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་འབྲི་དགོ་རུང་གནམ་མེད་ས་མེད་ཞུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ད་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ། ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་PhD སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་དང་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡང་སྒྲ་སྦྱོར་བ་མི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པ་ནང་ཡོད་ཟེར་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་བསྟན་པའི་སྒོ་ལས་ར་བསྟན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་ཁྱད་ཆོས་དེ་ལུ་ཁྱད་ཆོས་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷག་བལྟ་དགོ། ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་གཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོང་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་འབདཝ་ད་ཨ་ནི་བཟུམ་གྱི་བཟོ་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ད་ཅི་ཡང་སྒྲ་སྒྱུར་པ་མི་ནང་ལས་གསུངས་ཏེ་ཨ་ནི་འདི་ར་མ་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་པ་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར། དབྱེ་ཞིབ་ཀྱི་རིམ་པ་ཚུ་ཡང་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་དེ་གིས་སྦེ་འབད་རུང་མ་གཞི་མི་གིས་འཚོལ་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་ཁྱད་ཆོས་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པའི་སྦེ་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེས་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་དེ་སྦེ་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་རོགས་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེངས་ཐེངས་སྐབས་མིང་ཚིག་རེ་མ་ལང་ཐོན། ཐེངས་ཐེངས་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ཨ་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྷ་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་དག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུང་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་བསམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཅིག་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་གཏན་གཏན་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་བཅུད་དྲིལ་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུངམ་མས་ས། དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནཱ་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་DDCགི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་ཏེ་ལགས། ཏེ་ད་སྒེར་གྱི་འདི་འདྲ་མ་རུང་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཡིག་ཤན་སྦྱར་གྱི་ཨིང་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པར་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་འདི་ཚུ་ཏེ་རོགས་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་100སྒྲ་དག་སྤུས་དག་སྦེ་ཏེ་མི་སྤོང་སྟེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲིང་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་ཅིག་ཨིནམ་འདི་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་པ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡ་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོང་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་ཡང་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁག་འབག་ཐོག་ལུ་སྐད་ཆ་རྡོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17772027དང་32414ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གཉིས་པའི་27ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་14ལས་17ཚུན་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་དང་ཆོས་འཁོར་གླིང་སྤྱི་འོག་གི་མི་སེར་ཚུ་གི་འགོ་འདྲེན་ཐོག་ལས་གསར་སྤང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་རིན་པོ་ཆེ་དག་སར་ཚོགས་འཁོར་དང་བཅས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་གསོལ་ཇ་དང་སེའུ་ཚོགས་ཀྱི་བསྙེན་བཀུར་ཞུ་འདོད་ཡོད་མི་ཚུ་གིས་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་དྷརྨ་ཌི་ཛའིན་ལེབ་མེ་ནེ་ཇར་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhegrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲོས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལས་རིམ་ཐེངས་དྲུག་པའི་ནང་ལུ་དབུ་བཞུགས་གནང་བའི་སྒང་ར་འདུག། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་གློག་མེའི་ལས་འགུལ་སྦོམ་ཚུ་གཞི་བཙུགས་འབད་མི་ལུ་བརྟེན་ཏེ་འབྲུག་གི་དཔལ་འབྱོར་འདི་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱ་འབྲུག་གཉིས་ཀྱི་སྤུ་ན་གཙང་ཆུ་ལས་འགུལ་གཉིས་པའི་གློག་མེ་ཕྱིར་ཚོང་གི་གོང་ཚད་འདི་ཡུ་ནིཊ་རེ་ལུ་རུ་པི་5.109གུ་གྲོས་ཐག་ཆོད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལས་རིམ་ཐེངས་དྲུག་པའི་ནང་ལུ་དབུ་བཞུགས་གནང་བའི་སྒང་ར་འདུག། ད་རེས་ཀྱི་ཞབས་ཏོག་ལས་རིམ་ནང་ཆོས་སྡེ་ཁག་དང་གཞུང་གི་ལྷན་ཁག་དེ་ལས་རྫོང་ཁག་བདག་སྐྱོང་དང་ཚོང་སྡེ་དེ་བཟུམ་སྦེ་ར་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཚུ་དང་གཞན་དང་འདོད་ཡོད་མི་ཁས་བླངས་པ་སྟོང་ཕྲག་8ལྷགཔ་ཅིག་ཡོདཔ་ཨིན་མས། ཏེ་ཉིནམ་བཞི་གི་ཞབས་ཏོག་ལས་རིམ་འདི་ནང་ཁས་བླངས་པ་ཚུ་གིས་ལེགས་སྐྱིད་ཐང་ལུ་ས་ཆ་ཨེ་ཀར་45དང་བསམ་གྲུབ་གླིང་དང་བཀྲ་ཤིས་གླིང་ལུ་ཨེ་ཀར་སྟོང་ཕྲག་གཅིག་གི་ས་གོ་ཚུ་བསལ་ནི་ཨིན་མས། དེ་བཟུམ་སྦེ་ར་བྱང་ཆུབ་མཆོད་རྟེན་108བཞེངས་ནི་ཨིན་མི་གི་ས་གོ་འདི་ནང་ཡང་ཚལ་མ་ཚུ་བསལ་ནི་ཨིནམ་ད་སེན་ཊྲལ་པཱརཀ་ཟེར་མི་གླིང་གའི་ས་གོ་ཡང་བསལ་ནི་གི་ལཱ་འགོ་བཙུགས་འདུག། ད་རུང་ཡང་དགེ་ལེགས་ཕུག་ཁྲོམ་གྱི་བར་ན་ས་ཞིང་གོང་འཕེལ་གྱི་ལཱ་འབད་ནི་དང་Riverside and Wetland ཟེར་མི་གླིང་གའི་ས་གོ་ནང་ཡང་ཕྱགས་བདར་རྐྱབ་ནི་གི་ལས་རིམ་བཙུགས་འདུག། ཏེ་ཁས་བླངས་ཞབས་ཏོག་གི་ལས་རིམ་ཐེངས་ལྔ་པ་ཚུན་ཁས་བླངས་པ་285,000ལྷགཔ་ཅིག་གིས་ཉིན་གྲངས་32གི་རིང་ཞབས་ཏོག་ཚུ་གང་དྲག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་དཔལ་འབྱོར་འདི་དུས་ཅི་བརྒྱ་ཆ་7མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་ཏེ་སང་ཕོད་ཡང་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་དཔལ་འབྱོར་ཡར་དྲག་དེ་ཡང་ཏེ་གཙོ་བོ་ར་གློག་མེའི་ལས་འགུལ་སྦོམ་ཚུ་གཞི་བཙུགས་འབད་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་དུས་ཅི་འབྲུག་ལུ་བཟོ་གྲྭ་འཕྲུལ་ཁང་ལས་བརྟེན་པའི་འོང་འབབ་འདི་བརྒྱ་ཆ་12ལྷགཔ་ཅིག་གིས་ཡར་སེང་འགྱོ་ནི་དང་སང་ཕོད་བརྒྱ་ཆ་10དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། ཨིན་རུང་གསར་སྒྲུབ་ཀྱི་མ་དངུལ་འདི་ཡར་སེང་འགྱོ་མི་དང་བསྟུན་དངུལ་འབྲེལ་གྱི་རྩིས་ཆད་འདི་ཡང་བརྒྱ་ཆ་3.5གི་ཁྱད་པར་ཆགས་ནི་བཟུམ་ཅིག་འདུག་ཟེར་ཨིན་མས། དེ་ཡང་གཙོ་བོ་ར་ལོ་ལྔའི་འཆར་གཞི་13པའི་ལས་འགུལ་ཚུ་དང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་ལུ་བརྟེན་འོང་འབབ་མར་ཕབ་འགྱོ་མི་ལུ་བརྟེན་འོང་ནི་ཨིན་མས། དེ་དང་གཅིག་ཁར་མི་ཌལ་ཨིསཊ་ལུ་དམག་འཁྲུག་གི་བྱཝ་འདི་ཡུན་འགྱངས་སྦེ་ར་ལུས་པ་ཅིན་ས་སྣུམ་གྱི་གོང་དང་ནང་འདྲེན་གྱི་འཐུས་ཚུ་ཡར་འཛེགས་ནི་ཨིནམ་ལས་དངུལ་འབྲེལ་གྱི་རྩིས་ཆད་ལུ་ཧེང་སྐལ་ར་བྱེམ་ཕོག་ནི་ཨིནམ་སྦེ་བཀོད་ནུག། ན་ཧིང་འབྲུག་གི་དཔལ་འབྱོར་འདི་བརྒྱ་ཆ་9.5་གིས་ཡར་སེང་འགྱོ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་དང་བཟོ་གྲྭ་འཕྲུལ་ཁང་དེ་ལས་ལྟ་བཤལ་གྱི་ལས་སྡེ་འདི་གོང་འཕེལ་འགྱོ་མི་ལུ་བརྟེན་ཨིན་མས། ཏེ་གློག་ཤུགས་བཏོན་ནི་འདི་བརྒྱ་ཆ་21་ལྷགཔ་ཅིག་གིས་ཡར་སེང་འགྱོ་ཡོདཔ་ད་དེ་ཡང་གློག་ཤུགས་མེ་ག་ཝཊ་1021་འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ནི་འགོ་བཙུགས་པའི་ཤུལ་ལུ་ཨིན་མས། དེ་བཟུམ་སྦེ་ལྟ་བཤལ་འོང་མི་གྱངས་ཁ་ཡང་བརྒྱ་ཆ་30་དེ་ཅིག་གིས་ཡར་སེང་འགྱོ་ཡོདཔ་ལས་ཟ་ཁང་དང་སྐྱེལ་འདྲེན་དང་འབྲེལ་བའི་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་ཡོདཔ་སྦེ་བཀོད་ནུག། ཨིན་རུང་ཅ་ནམ་གྱི་གོང་ཚད་འདི་ན་ཧིང་བརྒྱ་ཆ་4.ཀྱིས་ཡར་སེང་སོང་ཡོད་ས་ལས་བཟའ་འཐུང་གི་གོང་ཚད་ཚུ་བརྒྱ་ཆ་6.ཀྱིས་ཡར་འཛེགས་ཡོདཔ་སྦེ་ཨིན་མས། དེ་དང་གཅིག་ཁར་ན་ཧིང་དངུལ་འབྲེལ་གྱི་རྩིས་ཆད་འདི་ཡང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་2.7ཀྱི་ཁྱད་པར་ཆགས་ཡོདཔ་ཨིན་མས། དེ་ཡང་གཞུང་གི་གསར་སྒྲུབ་མ་དངུལ་གྱི་འགྲོ་སོང་འདི་བརྒྱ་ཆ་30གིས་ཡར་སེང་འགྱོ་མི་ལུ་བརྟེན་ཨིནམ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཏེ་དཔལ་འབྱོར་ཡར་དྲག་འགྱོ་ནི་བཟུམ་ཅིག་ཡོད་པའི་ཕོ་ཚོད་དཔག་སྟེ་ཞུ་རུང་ཡུན་བརྟན་གོང་འཕེལ་ལུ་གཙོ་རིམ་བཟུང་དགོཔ་འདི་ཡང་ཁག་ཆེ་ནི་ཨིན་མས། ཏེ་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་ལུ་ཡོད་པའི་ཨེ་ཤི་ཡ་གོང་འཕེལ་དངུལ་ཁང་གི་དཔལ་འབྱོར་འགོ་དཔོན་གོངམ་དང་གཅིག་ཁར་དྲི་ལན་འབད་མི་འདི་ཕུལ་གེ། སྤྱི་ལོ་2027ལས་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་7ལྷགཔ་ཅིག་ལས་ཡར་སེང་འགྱོ་ནི་བཟུམ་ཅིག་སྦེ་འདུག་པ་ལགས། ད་འདི་འདི་མང་ཤོས་ཅིག་ར་གློག་མེ་ཕྱིར་ཚོང་འཐབ་སྟེ་མེན་པར་ལས་འགུལ་གསརཔ་ཚུ་གཞི་བཙུགས་འབད་མི་འདི་གིས་ཨིནམ་སྦེ་བཀོད་དེ་འདུག་པ་ལགས། ད་འདི་གིས་དེ་འཕྲོ་ལས་ར་ཕྱིར་ཚོང་འཐབ་སྟེ་མེན་པར་བཟོ་སྐྲུན་ཚུ་འབད་མི་འདི་གིས་རྒྱལ་ཁབ་ཀྱི་དཔལ་འབྱོར་འདི་ཡུན་བརྟན་སྦེ་བཞག་ནི་ལུ་ཁེ་ཕན་ག་དེ་སྦེ་ར་འབྱུང་ག་ཅི་གསུང་། བཟོ་སྐྲུན་ནང་ལས་ཐོན་མི་འདི་པོརོབ་ལེམ་ག་ནི་མེད་ཟེར་ཞུ་ནི་མེད། དང་པ་ཅིག་ལུ་བཟོ་སྐྲུན་འབད་བའི་གི་ནམ་དུས་ལུ་ཏེ་ཅ་ཆས་ཚུ་མང་ཆེ་ཤོས་ཅིག་ཕྱི་ལས་ནང་འདྲེན་འབད་དགོ་པས། ཏེ་ཨ་ནི་གི་ནང་འདྲེན་འབདཝ་ད་ལུ་ཏེ་ཐོ་འདི་ག་ཏེ་ལུ་ཕོགཔ་སྨོ་ཟེར་བ་ཅིན་ཕྱིའི་རྒྱལ་ཁབ་ཀྱི་ཏི་རུ་ང་བཅས་ཀྱིས་ནཱ་གསོག་འཇོག་འབད་བཞག་མི་འདི་ལུ་ཐོ་ཕོག་ཟེར་ཞུ་ནི་མེད། འཛིན་སྐྱོང་འབད་མ་ཚུགས་པའི་གི་དཀའ་ངལ་ཅིག་མི་འབྱུང་ཟེར་ཞུ་ནི་མེད། ཏེ་འཛིན་སྐྱོང་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དངུལ་རྩིས་དང་འབྲེལ་བའི་གི་འཆར་གཞི་དངུལ་རྩིས་དང་འབྲེལ་བའི་ཏི་རུ་དང་འབྲེལ་བའི་གི་ལས་སྣ་འདི་ཚུ་འཛིན་སྐྱོང་ལེགས་ཤོམ་སྦེ་འཐབ་པ་ཅིན་ཏེ་དཀའ་ངལ་འདི་སེལ་ཚུགས། ད་གཞུང་གིས་ཁྲལ་གྱི་ལམ་ལུགས་ཚུ་གཞི་བསྒྱུར་འབད་དེ་ཡོད་རུང་ད་སང་ཕོད་འཆར་དངུལ་གྱི་རྩིས་ཆད་འདི་བརྒྱ་ཆ་4ལྷགཔ་ཅིག་ལུ་ཡར་སེང་འགྱོ་ནི་སྦེ་འདུག་པ་ལགས། ད་འདི་གིས་སྦེ་ཁྲལ་གྱི་ལམ་ལུགས་གསརཔ་ལས་བརྟེན་ང་བཅས་རྒྱལ་ཁབ་ཀྱི་དོན་ལུ་མ་དངུལ་མ་ལ་ལངམ་སྦེ་བཏོན་ཚུགས་ག་ད་ཡང་རྒྱལ་ཁབ་ཀྱི་བུ་ལོན་འདི་ཡར་སེང་འགྱོ་ནི་གི་ཉེན་ཁ་ཡོད་ག་ཅི་གསུང་། དངུལ་རྩིས་དང་འབྲེལ་བའི་གི་སྲིད་བྱུས་ཚུ་དུས་ཀྱི་འགྱུར་བ་དང་བསྟུན་ཏེ་ཏེ་ལེགས་བསྒྱུར་འབད་ནི་འདི་ཁག་ཆེ་ཟེར་ཞུ་ནི་སྦེ། ད་ནང་འཁོད་ལས་ཐོན་པའི་གི་འོང་འབབ་ཀྱིས་གཞུང་གི་མ་དངུལ་དགོ་མི་འདི་མ་ལ་ལངམ་སྦེ་འགབ་ཚུགས་ག་ཟེར་བ་ཅིན་འདི་འགབ་མི་ཚུགས་ཟེར་ཞུ་ནི་སྦེ། ཕྱིའི་རྒྱལ་ཁབ་ཀྱི་གྲོགས་རམ་ཕྱིའི་རྒྱལ་ཁབ་ལས་བུ་ལོན་ལེན་ནི་ལུ་འདི་ཏེ་འདི་རྒྱབ་སྐྱོར་འཚོལ་ར་འཚོལ་དགོ་ཟེར་ཞུ་ནི་སྦེ། དེ་འབདཝ་ད་ལུ་ད་རྒྱབ་སྐྱོར་འཚོལཝ་ད་ལུ་བུ་ལོན་འདི་ཕྱི་ལས་ལེན། ཏེ་བུ་ལོན་ང་བཅས་ར་གི་ཨེགསི་པེན་ཌི་ཅར་མེ་ནེཇ་མེནཊ་ག་དེ་སྦེ་འབད་ནི་ཨིན་ན་འདི་ལུ་ཡང་རག་ལས། དེ་ལས་པུ་རུ་ཌེན་ཤལ་ཕའི་ནན་ཤལ་མེ་ནེཇ་མེནཊ་ལུ་ཡང་རག་ལས་ཟེར་ཞུ་ནི་སྦེ། ད་སྙན་ཞུ་དང་འཁྲིལཝ་ད་ཀྲིབ་ཊོ་དང་འབྲེལ་བའི་ནང་འདྲེན་གྱིས་ང་བཅས་ཀྱི་ཚོང་འབྲེལ་གྱི་རྩིས་ཆད་ནང་ཁྱད་པར་ཆགས་ཏེ་འདུག་པ་ལགས། ད་འདི་གིས་སྦེ་ཀྲིབ་ཊོ་ཀ་རེན་སི་གི་ལས་སྣ་ཚུ་འབྲུག་པའི་དཔལ་འབྱོར་གོང་འཕེལ་གྱི་དོན་ལུ་ཉེན་ཁ་ཡོད་ག་ད་ཡང་ན་གོ་སྐབས་ཡོད་ག་ཅི་གསུང་། ཉེན་ཁ་རྐྱངམ་ཅིག་ཨིན་ན་ཟེར་བ་ཅིན་ཏེ་འདི་ཡང་མི་བདེན། འདི་ཁེ་ཕན་ཅིག་ཡང་ཡོད་ཟེར་ཞུ་ནི་སྦེ། ཀྲིབ་ཊོ་གི་གོང་ཚད་འདི་བརྟན་ཏོག་ཏོ་སྦེ་མ་སྡོད་པའི་གི་དཀའ་ངལ་ལགས། ད་ལྟོ་ཌོ་ལར་100འབདན་ཤུལ་མའི་གི་ཧབ་ཏ་ནང་ལུ་ཌོ་ལར་50། ཏེ་འཛིན་སྐྱོང་འབད་ཚུགས་པའི་གི་ཉེན་ཁ་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ཀྲིབ་ཊོ་གི་ལས་སྣ་འདི་འགོ་བཙུགསཔ་ད་ལུ་ང་བཅས་ཀྱི་ཀྲིབ་ཊོ་དང་འབྲེལ་བའི་གི་ཅ་ཆས་ཀྱི་ནང་འདྲེན་ལེ་ཤ་འབད་ནི་ཡོད་པ་ལགས། ཏེ་ཅ་ཆས་ནང་འདྲེན་འབདཝ་ད་ལུ་ཐོ་འདི་ག་ཏེ་ལུ་ཕོགཔ་སྨོ་ཟེར་བ་ཅིན་རོགས་ཀྱི་ཏི་རུ་མ་དངུལ་གསོག་འཇོག་འབད་བཞག་མི་ལུ་ཐོ་ཕོག་པའི་ལས་སྣ་དང་པི་ལེ་ནིང་ཚུ་སི་ཊེ་ཊི་ཇིཀ་སྦེ་ལེགས་ཤོམ་སྦེ་བརྩམ་པ་ཅིན་འདི་ཏེ་འཛིན་སྐྱོང་འབད་མ་ཚུགས་པའི་གི་དཀའ་ངལ་ཅིག་མི་འབྱུང་ཟེར་ཞུ་ནི་སྦེ་ཨིན་ལགས། ད་རྒྱལ་སྤྱི་ནང་དམག་འཁྲུག་ཚུ་ལང་མི་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི་དེ་ལས་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་ལས་བརྟེན་ང་བཅས་འབྲུག་པའི་དཔལ་འབྱོར་གྱིས་ཤུལ་མའི་ལོ་དག་པ་ཅིག་ནང་གདོང་ལེན་འབད་ནི་ནང་ག་ཅི་ར་འབད་དགོཔ་འདུག་ག་ཅི་གསུང་། མི་ཌལ་ཨིསཊ་ནང་ལུ་ཏེ་དམག་འཁྲུག་ལང་མི་གི་རྒྱུ་རྐྱེན་གྱིས་སྦེ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་གོང་ཚད་འདི་སྔར་བ་ལྷགཔ་སྦེ་ཡར་སེང་ཡར་སོ་ཡི། ཏེ་འདི་གིས་འདི་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ། འབད་ཐབས་གནམ་མེད་ས་མེད་ཅིག་མ་མཇལ། ད་ལྟོ་གཞུང་གིས་རུང་པ་རའིསི་ཀོན་ཊོལ་དང་སི་ཊོག་མེ་ནེཇ་མེནཊ་གི་སྲིད་བྱུས་ཚུ་ བརྩམས་གནང་མི་འདི་དེ་བ་ལྷགཔ་སྦེ་འབད་ནི་གི་འབད་ཐབས་ཅིག་མ་བརྗེད་ཟེར་ཞུ་ནི་སྦེ། སོ་ནམ་གྱི་གོང་ཚད་འདི་གནམ་མེད་ས་མེད་སྔར་བ་ལྷགཔ་སྦེ་ཡར་ལས་ཡར་མཐོ་ཡར་སོང་པ་ཅིན་ཏེ་ད་ལྟོ་གཞུང་གིས་གནང་སྟེ་ཡོད་མི་ཕིའུ་ཨེལ་པ་རའིསི་སབ་སི་ཌི་འདི་ཏེ་དཀའ་ངལ་ཅིག་མཇལཝ་མས་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ད་གསར་ཤོག་དང་འཁྲིལ་བ་ཅིན་ཟླཝ་རེ་ལུ་ད་ལྟོ་ཕིསི་ཀཱལ་སབ་སི་ཌི་གིས་གཞུང་ལུ་སྐུ་གྱོང་འདི་ས་ཡ་དུང་ཕྱུར་གཅིག་དང་ཚག་གསུམ། ཏེ་འདི་ལོ་གཅིག་གི་དོན་ལུ་གནང་དགོ་པས། ལོ་གཉིས་ཀྱི་དོན་ལུ་གནང་དགོ་པ་ཅིན་འདི་ཡུན་བརྟན་གྱི་དོན་ལས་དཀའ་ངལ་སྦོམ་ཅིག་འབྱུང་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཁབ་ནང་ཡོད་ཚད་ཅིག་མི་ག་ར་ལུ་ཏེ་ཕུལ་བ་འདི་ལཱ་ཁག་འོང་། ཏེ་དགོ་མི་ངེས་ཏིག་དགོ་མི་ག་ཨིན་ན་ཨ་ནི་འདི་ཚུ་ངོས་འཛིན་འབད་ཞིནམ་ལས་ཊར་གེ་ཊེཌ་ཨེ་པོརོ་ཆི་ལགས། ཊར་གེ་ཊེཌ་ཨེ་པོརོ་ཆི་འབད་བ་ཅིན་ཏེ་in the medium term ཨ་ནི་ར་སོ་ལུ་ཤཱན་ཡོད་ཟེར་ཞུ་ནི་ཨིན་ལགས། རྒྱ་འབྲུག་གཉིས་ཀྱི་སྤུ་ན་གཙང་ཆུ་ལས་འགུལ་གཉིས་པའི་གློག་མེ་ཕྱིར་ཚོང་གི་གོང་ཚད་དེ་ཡུ་ནིཊ་རེ་ལུ་རུ་པེ་ལྔ་དང་ཚག་གཅིག་ཀླད་ཀོར་དགུ་སྤྲོད་ཐག་བཅད་ནུག། ཏེ་ད་རེས་ཀྱི་གོང་ཚད་དེ་འབྲུག་པའི་གི་གློག་མེ་ལས་འགུལ་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། མེ་ག་ཝཊ་1021འབད་མི་སྤུ་ན་གཙང་ཆུ་ལས་འགུལ་གཉིས་པ་དེ་ལས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ཐེར་འབུམ་ཕྱེད་དང་ལྔ་དེ་ཅིག་བཏོན་ཚུགས་ནི་ཨིན་མས། ཏེ་གནམ་དགུན་ལུ་འབད་བ་ཅིན་གློག་མེ་བརྒྱ་ཆ་20དེ་ཅིག་འདི་རྒྱལ་ཁབ་ནང་འཁོད་ལུ་ར་ལག་ལེན་འཐབ་ནི་ཨིནམ་ད་ལྷག་མ་འདི་རྒྱ་ལུ་ཕྱིར་ཚོང་འཐབ་ནི་འབད་འདུག། གོང་ཚད་འདི་ཡང་ལས་འགུལ་དང་དངུལ་རྩིས་དེ་བཟུམ་སྦེ་ར་མཉམ་འབྲེལ་དང་ཉམས་བཅོས་ཀྱི་ཟད་སོང་ཚུ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དེ་མ་ཚད་འབྲུག་རྒྱལ་ཁབ་ཀྱི་དོན་ལུ་གློག་མེ་ལས་འགུལ་འདི་མེད་ཐབས་མེདཔ་ཅིག་ཨིནམ་ད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དང་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོདཔ་ཨིན་མས། ཏེ་ཁྱད་འཇོག་ཚུགས་སྦེ་བཞུགས་མི་གནམ་གཤིས་འགྱུར་བ་དང་འབྲེལ་བའི་གནད་དོན་འདི་ཚ་གྱང་ཅིག་སྦེ་ཐོན་དོ་ཡོདཔ་ཨིན་རུང་གཞུང་གིས་གནད་དོན་འདི་ཚུ་གདོང་ལེན་འབད་ནིའི་དོན་ལས་ཐབས་ལམ་ཚུ་སྒྲིག་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྷུན་རྩེ་ལུ་སྒང་སྐོར་ལ་དང་ཨའུ་ཚ་གི་བར་ན་ལུ་ལམ་རྒྱ་སྐྱེད་ཀྱི་ལཱ་འདི་ཏེ་ཕྱེད་ཀ་དེ་ཅིག་མཇུག་བསྡུ་དོ་ཡོདཔ་ཨིན་མས། ཏེ་ལམ་རྒྱ་སྐྱེད་དང་རྩི་ནག་བཏང་ནི་གི་ལཱ་ཚུ་མཇུག་བསྡུ་བའི་ཤུལ་ལུ་མི་སེར་ཚུ་ལཱ་ཁག་སྦེ་ཏེ་ལམ་གཞན་ཁ་ལས་བསྐོར་ཏེ་འགྱོ་དགོཔ་མི་ཐོན་ནི་ཨིན་མས། ཀི་ལོ་མི་ཊར་30འབད་མི་སྒང་སྐོར་ལ་དང་ཨའུ་ཚ་གི་ལམ་འདི་རྒྱ་སྐྱེད་འབད་བའི་སྐབས་རྒྱུན་འགྲུལ་འཐབ་མི་ཚུ་ལུ་ཟླཝ་ལས་བཅད་དེ་མོང་སྒར་རྩྭ་དཀར་གླིང་རྒེད་འོག་གི་ལམ་འདི་ལས་བསྐོར་ཏེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་ལམ་འདི་ལས་འགྱོ་བའི་སྐབས་དུས་ཡུན་ཆུ་ཚོད་2དེ་ཅིག་ཐེབས་དགོ་དོ་ཡོད་པའི་ཁར་ལམ་གྱི་གནས་སྟངས་ཡང་ལེགས་ཤོམ་མེདཔ་ལས་ཆརཔ་རྐྱབ་པའི་སྐབས་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། གདོང་ལེན་འདི་ལེ་ཤ་ཐོན་ཡི། ཏེ་ཨིན་དེ་ར་འབད་དེ་འབད་རུང་འདི་ལམ་འདི་གནས་སྐབས་ཅིག་གི་ལམ་ཨིནམ་ལུ་བརྟེན་ཏེ་གིས་གནམ་མེད་ས་མེད་འགྲོ་སོང་ཡང་བཏང་མ་འོང་། ཅིག་ལུ་བ་ཇེཊ་ཡང་མ་དངུལ་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་མ་དངུལ་དགོཔ་འདི་ངོ་མ་འདི་མར་ང་བཅས་ཀྱི་གཞུང་ལམ་འདི་ཨིནམ་ལུ་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱིས་མང་ཤོས་མངམ་ར་མ་དངུལ་འདི་ང་བཅས་མང་ཆེ་བ་ཅིག་མར་ར་བཏང་དོ་ཟེར་ཞུ་ནི་ཨིན་ལགས། ད་རུང་འགོ་དཔོན་ཚུ་གིས་སླབ་མིའི་ནང་རྡོ་རྗེ་ལུང་ལུ་བྱ་སྦོམ་ཚུ་སྡོད་ནི་ནང་དུས་ཚོད་ཨ་ཙི་འགོར་སོང་ཡི་ཟེར་ཨིན་མས། དུས་ཡུན་འབད་བ་ཅིན་ཧ་ལམ་ཟླཝ་བཞི་དེ་ཅིག་འགོར་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་བཅས་སྔོན་མ་གི་འཆར་གཞི་ད་ཡིག་ཐོག་གི་འཆར་གཞི་འབདཝ་ད་འབད་བ་ཅིན་ཟླཝ་དྲུག་ཨིན། ཏེ་འདི་ཧེ་མ་ལས་བཟོ་སོང་ཡི་ཟེར་ཞུ་ནི་ཨིན་ལགས། ང་བཅས་ལཱ་འབད་བའི་ནམ་དུས་ལུ་ཏེ་བྱ་འདི་ཏེ་རིང་ཚད་འབད་བ་ཅིན་ཧ་ལམ་མི་ཊར་50དེ་ཅིག་བཏོག་དགོཔ་ལས་བརྟེན་ཏེ་གིས་སྦེ་ཏེ་རྐྱེན་དང་བར་ཆད་ལེ་ཤ་བྱུང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ལམ་བཏང་མ་ཚུགས། ལན་འདི་གསུམ་དེ་ཅིག་ཡར་སོང་ཡི་ཟེར་ཞུ་ནི་ཨིན་ལགས། ད་རྐྱེན་བར་ཆད་ཟེརཝ་ད་མི་ལུ་རྐྱེན་བར་ཆད་ག་ནི་ཡང་མ་བྱུང་། དེ་འབདཝ་ད་མེ་ཤིན་འདི་ཚུ་ཏེ་མེ་ཤིན་གསུམ་དེ་ཅིག་ཏེ་མེདཔ་བཏང་ད་ཡི་ཟེར་ཞུ་ནི་ཨིན་ལགས། ད་རེས་སྒང་སྐོར་ལ་དང་ཨའུ་ཚ་གི་བར་ན་ལམ་རྒྱ་སྐྱེད་འབད་ཚར་ཏེ་ཡོདཔ་ད་ད་ལས་ཕར་རྩི་ནག་བཏང་ནི་དང་འབྲེལ་བའི་ལཱ་ཚུ་འབད་དགོཔ་ཨིན་མས། ཏེ་ལམ་འདི་ལས་རྡོ་འབུད་འོང་ནིའི་ཉེན་ཁ་ཡོདཔ་ལས་འགོ་དཔོན་ཚུ་གིས་རྒྱུན་འགྲུལ་འཐབ་མི་ཚུ་ལུ་དྲནམ་སྟོན་དགོཔ་དང་གནམ་ཕྱི་རུ་རྒྱུན་འགྲུལ་འཐབ་ནི་ལས་འཛེམ་དགོཔ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རྒྱལ་སྤྱིའི་སྤུས་ཚད་འཛིན་སྐྱོང་གི་ལག་ཁྱེར་ཐོབ་ནུག། ཏེ་ལག་ཁྱེར་འདི་ཨོསི་ཊྲེ་ལི་ཡ་ལུ་བཞུགས་པའི་སྤུས་ཚད་ངོ་སྦྱོར་ཞབས་ཏོག་ལས་སྡེ་ཅིག་གིས་བྱིན་ཡོདཔ་ད་ཏེ་དེ་ལས་བརྟེན་ཏེ་རྒྱལ་ཁབ་ཀྱི་རྒྱུན་སྐྱེལ་སྤུས་ཚད་དང་མཁས་རིག་ལམ་ལུགས་འདི་དྭངས་གསལ་དང་ཡར་དྲག་བཏང་ཚུགས་པའི་རེ་བ་འདུག། ISO9001ཟེར་མི་འདི་སྤུས་ཚད་འཛིན་སྐྱོང་ལམ་ལུགས་ཀྱི་རྒྱལ་སྤྱི་གི་གནས་ཚད་ཅིག་ཨིནམ་ད་ལག་ཁྱེར་འདི་ཡང་རྒྱལ་སྤྱིའི་སྤུས་ཚད་ངོ་སྦྱོར་ཞབས་ཏོག་གིས་རྩིས་ཞིབ་མཐར་ཕྱིན་སྦེ་འབད་བའི་ཤུལ་ལུ་སྤྱི་ཟླ་གཉིས་པའི་ནང་བྱིན་ནུག། ཏེ་རྒྱལ་སྤྱིའི་གནས་ཚད་ཀྱི་ངོ་སྦྱོར་ཚོགས་པ་འདི་གིས་ལས་སྡེ་འདི་ཚུ་གིས་ཁོང་རའི་ཞབས་ཏོག་ཚུ་མི་མང་གི་དགོས་མཁོ་དང་བསྟུན་ཐོབ་ཚུགསཔ་སྦེ་བཟོ་ནི་དང་ལས་སྡེ་ཚུ་གིས་གྲུབ་འབྲས་ལེགས་ཤོམ་སྟོན་ནིའི་དོན་ལས་གཞི་བཀོད་ཚུ་བཟོ་དོ་ཡོདཔ་ཨིན་མས། དང་པ་ད་ཞུ་བ་ཅིན་ང་བཅས་ཀྱི་ཞབས་ཏོག་འདི་ག་ར་ང་བཅས་སྦྱོང་བརྡར་སྤེལ་ཁང་འདི་ཚུ་ལུ་དེ་ལས་ང་བཅས་ཀྱི་མཐོ་རིམ་གྱི་སྤེལ་ཁང་འདི་ཚུ་ལུ་བྱིན་དགོ། དེ་ དེ་ལས་ང་བཅས་ཀྱི་དེ་དང་འདྲཝ་སྦེ་ཨིན་ཇི་ནི་ཡ་རིང་གི་ཟེར་ཡོད། མེ་ཌི་ཀལ་ཟེར་ཡོད། ད་ང་བཅས་ཀྱི་ཀ་ལའི་ཡེནཊསི་ཡོད་ལགས། ད་ང་བཅས་ཀྱི་སི་ཊེཀ་ཧོལ་ཌརསི་ཡོད། ད་ཁོང་ལུ་ཡང་ཐོབ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་དང་པ་སྤུས་ཚད་དང་ལྡནམ་སྦེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཡར་སོང་པ་ཅིན་ཏེ་དེ་དང་འདྲཝ་སྦེ་དེ་ལས་ཁོང་ལུ་ཡང་ང་བཅས་ཀྱིས་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་བྱིན་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་དང་པ་ང་བཅས་ར་ངོས་འཛིན་འབད་བའི་གི་མཐའ་མ་ལུ་དེ་ལས་ང་བཅས་ཀྱིས་ཞབས་ཏོག་འདི་ཏེ་ལེགས་ཤོམ་སྦེ་ར་སྤུས་ཚད་དང་ལྡནམ་སྦེ་ར་ཕུལ་ཚུགས་ཟེར་ཞུ་ནི། ཏེ་ཨ་ནི་འབདཝ་ད་ཁེ་ཕན་འདི་ཏེ་མར་ཁོང་ལས་སྦེ་དེ་ལས་ང་བཅས་ལས་སྦེ་ཏེ་ལཱསཊ་ནང་ང་བཅས་མཇུག་ར་ང་བཅས་ཏེ་གཞུང་ལུ་ཁེ་ཕན་ཡོད་ཟེར་ཞུ་ནི་ལགས། ཏེ་དབང་འཛིན་འདི་གིས་ངོ་སྦྱོར་ཐོབ་ཚུགས་ཚུགས་ལོ་ངོ་གཅིག་དེ་ཅིག་འགོར་ཡོདཔ་ད་ལག་ཁྱེར་འདི་གིས་གསོ་བ་དང་བཟོ་རིག་ཤེས་རིག་ཚོགས་སྡེ་ངོས་འཛིན་དང་འཕྲུལ་རིག་དང་ལེགས་བཤད་སྦྱོང་བརྡར་བཟུམ་གྱི་ཁྱད་རིག་གོང་འཕེལ་དང་ཁྲིམས་དོན་ལས་སྣ་ཚུ་བཀབ་ཚུགསཔ་ཨིན་མས། ད་རུང་འགོ་དཔོན་ཚུ་གིས་འབད་བ་ཅིན་ངོ་སྦྱོར་འདི་ལས་བརྟེན་འབྲུག་པའི་ཤེས་ཚད་དང་ཁྱད་རིག་ལམ་ལུགས་ཡར་དྲག་བཏང་ཚུགས་པའི་ཁེ་ཕན་འབྱུང་འོང་ཟེར་ཨིན་མས། ཏེ་ང་བཅས་ཀྱི་སར་ཊི་ཕི་ཀེཊ་བྱིན་མི་འདི་མར་ཨོསི་ཊྲེ་ལི་ཡ་ལས་ཨིན་ལགས། ད་ཨ་ནི་འབདཝ་ད་ཁོང་གི་ཝེབ་སའིཊ་ནང་ལུ་ང་བཅས་BQPCA གི་མིང་འདི་ང་བཅས་བྷུ་ཊཱན་གྱི་BQPCA གི་མིང་འདི་ཁོང་གི་ཝེབ་སའིཊ་ནང་ཚུད་འོང་ཟེར་ཞུ་ནི་ལགས། ད་ཕར་ལས་ཨོསི་ཊྲེ་ལི་ཡ་ལས་ཏེ་ང་བཅས་ནཱ་BQPCA འདི་ད་ISO སར་ཊི་ཕའིཌ་འབད་ཡི་ཟེར་སླབ་ད་ལུ་ཏེ་འདི་འཛམ་གླིང་ནང་ཁྱབ་སྟེ་འོང་ཟེར་ཞུ་ནི། ཏེ་ཁོང་གིས་འདི་རྒྱལ་ཁབ་40དེ་ཅིག་འདུག་ལགས། ཨ་ནི་འབདཝ་ད་ལུ་ཏེ་རྒྱལ་ཁབ་40དེ་ཅིག་ནང་ལུ་ང་བཅས་BQPCA གི་མིང་འདི་ཨ་ནཱ་ཚུད་པའི་སྒང་ལས་ཏེ་ང་བཅས་འཛམ་གླིང་ནང་ལུ་མ་པ་ལས་ར་ཏེ་མིང་ཐོན་ཏེ་འོང་ཟེར་ཞུ་ནི་ལགས། ཏེ་དབང་འཛིན་འདི་གི་གནས་ཚད་དང་ཁྲིམས་ལུགས་ལྟར་ལས་བྱེད་པའི་ལྕོགས་གྲུབ་གོང་འཕེལ་དང་གོ་བརྡའི་སྦྱོང་བརྡར་ལས་སྣ་ཚུ་ལུ་གཙོ་རིམ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་གི་ས་གནས་མཐའ་ཟུར་ཚུ་ནང་གཞི་རྟེན་གསོ་བའི་ཞབས་ཏོག་ཚུ་ཐོབ་ནི་དེ་ཏེ་གདོང་ལེན་ཅན་ཅིག་སྦེ་ཐོན་ཏེ་འདུག། ཏེ་དེ་མ་ཚད་སོ་ནམ་ཞིང་ལམ་གྱི་ཞབས་ཏོག་མེདཔ་མ་ཚད་སྤྱི་འོག་གསུམ་ནང་ལུ་གསོ་བའི་ཞབས་ཏོག་བྱིན་མི་ལས་བྱེདཔ་ཕོ་སྐྱེས་གཅིག་ལས་བརྒལ་མེདཔ་ཨིན་མས། ཏེ་དེ་འབདཝ་ལས་ས་གནས་དེ་ཁའི་མི་ཚུ་གིས་གསོ་བའི་ལས་བྱེདཔ་ཨམ་སྲུ་ཅིག་ཐེབས་དགོ་པའི་ཞུ་བ་ཚུ་འབད་དོ་ཡོདཔ་ཨིན་མས། ཨ་ནི་འདི་ཡར་ལང་རྒེད་འོག་གི་དུག་ཏི་ག་ཤིང་དང་གནམ་ཐིག་ཡར་འཕེལ་དེ་ལས་ཕྱེ་མར་མེ་ལོང་མཁར་སྤྱི་འོག་གསུམ་ལུ་གསོ་བའི་ཞབས་ཏོག་བྱིན་མི་མེ་ལོང་མཁར་གྱི་གཞི་རྟེན་གསོ་བའི་ལྟེ་བ་འདི་ཨིན་མས། ཏེ་ལྟེ་བ་འདི་ནང་གསོ་བའི་ཞབས་ཏོག་ཚུ་བྱིན་མི་ལས་བྱེདཔ་ཕོ་སྐྱེས་གཅིག་ལས་བརྒལ་མེདཔ་ད་ཉིནམ་རེ་ཆད་མེད་པར་ནདཔ་10དེ་རེ་འོང་དོ་ཡོདཔ་ཨིན་མས། དེ་མ་ཚད་དུག་ཏི་ག་ཤིང་དང་གནམ་ཐིག་ཡར་འཕེལ་སྤྱི་འོག་གི་མི་སེར་ཚུ་གསོ་བའི་ལྟེ་བ་འདི་ནང་ལྷོད་ལྷོད་དུས་ཡུན་ཆུ་ཚོད་2དེ་རེ་རྐང་སྟོང་སྦེ་འོང་དགོ་དོ་ཡོདཔ་ད་འཕྲལ་འཕྲལ་ལས་བྱེདཔ་དེ་གཞུང་འབྲེལ་གྱི་ལཱ་ལས་བརྟེན་ཕར་ཚུར་འགྱོ་བའི་སྐབས་ལྟེ་བ་འདི་ནང་ལས་གསོ་བའི་ཞབས་ཏོག་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། དེ་འབད་ནི་དེ་གིས་ས་གནས་ཀྱི་མི་སེར་ཚུ་གིས་འབད་བ་ཅིན་གསོ་བའི་ལས་བྱེདཔ་ཨམ་སྲུ་ཅིག་ཡང་ཡོད་པ་ཅིན་གཡུས་ཁའི་ཨམ་སྲུ་དེ་ཚུ་ལུ་ཞབས་ཏོག་ལེན་ནི་ནང་སྟབས་བདེ་ཏོག་ཏོ་འོང་ནི་མས་ཟེར་བཤད་ཅི། གསོ་བའི་ལས་བྱེདཔ་ཨམ་སྲུ་ཅིག་ཡོད་པ་ཅིན་ང་བཅས་ལུ་སྟབས་བདེ་ནི་མས། དེ་མ་ཚད་ཨམ་སྲུ་མང་ཤོས་ཅིག་ར་པེབ་སི་མིયར་བཟུམ་མའི་ཨམ་སྲུ་དང་འབྲེལ་བའི་གནད་དོན་ཚུ་གི་ཐད་ཁར་ཞབས་ཏོག་ལེན་ནི་ནང་ཡང་ཕན་སྦོམ་ཐོགས་ཚུགས་ནི་མས། གསོ་བའི་ལས་བྱེདཔ་ཨམ་སྲུ་ཅིག་ཡོད་པ་ཅིན་ཁྱད་པར་སྦོམ་འོང་ནི་མས། དེ་ཡང་ཨམ་སྲུ་དང་འབྲེལ་བའི་གནད་དོན་ཚུ་གི་ཐད་ཁར་གྲོས་བསྟུན་དང་ཞབས་ཏོག་ལེན་ནི་ནང་ཕན་ཐོགས་འབྱུང་ནི་མས། དེ་མ་ཚད་ཨམ་སྲུ་ལ་ལུ་ཅིག་གིས་བཀྲ་ཤིས་གཡང་རྩེ་དང་བཀྲ་ཤིས་སྒང་ལུ་འགྱོ་དགོ་དོ་ཡོདཔ་ལས་དུམ་གྲ་ཅིག་ལཱ་ཁག་བཏངམ་མས། ལམ་ཅིག་མེད་ནི་དེ་གིས་གསོ་བའི་ཞབས་ཏོག་ལེན་ནིའི་དོན་ལུ་འགྲོ་འགྲུལ་འབད་ནི་དེ་ལཱ་ཁག་འདུག། དེ་མ་ཚད་ང་བཅས་ཨམ་སྲུ་དང་འབྲེལ་བའི་གནད་དོན་ཚུ་གི་སྐོར་ལས་གསོ་བའི་ལས་བྱེདཔ་ཕོ་སྐྱེས་ཅིག་ཡོད་མི་དང་གཅིག་ཁར་གྲོས་བསྟུན་འབད་ནི་དེ་དུམ་གྲ་ཅིག་སྟབས་མི་བདེ་བས། ང་བཅས་ནཱ་ལུ་གསོ་བའི་ལས་བྱེདཔ་ཨམ་སྲུ་ཅིག་དེ་དགོ་ར་དགོ་པས། ཏེ་རྫོང་ཁག་གསོ་བའི་འགོ་དཔོན་གྱིས་འབད་བ་ཅིན་རྒྱལ་ཁབ་ནང་འཁོད་ལུ་ར་གསོ་བའི་ལས་བྱེདཔ་ལངམ་སྦེ་མེད་ནི་དེ་གིས་འཕྲལ་ར་གསོ་བའི་ལས་བྱེདཔ་ཐེབས་བཙུགས་མི་ཚུགས་ནི་མས་ཟེར་བཤད་ཅི། ཨིན་རུང་རྫོང་ཁག་གི་གསོ་བའི་ལྷན་ཁག་དང་གཅིག་ཁར་གནད་དོན་འདི་གི་ཐད་ཁར་གསུང་གྲོས་ཚུ་གནང་བའི་བསྒང་ར་འདུག། ཏེ་མེ་ལོང་མཁར་གཞི་རྟེན་གསོ་བའི་ལྟེ་བ་འདི་གིས་ཁྱིམ་གུང་པ་105དེ་ཅིག་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲསམོ་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཐེངས་དྲུག་པའི་ནང་ལུ་དབུ་བཞུགས་གནང་མི་བསྒང་ར་འདུག། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་གློག་མེ་ལས་འགུལ་སྦོམ་ཚུ་གཞི་བཙུགས་འབད་མི་ལུ་བརྟེན་ཏེ་འབྲུག་གི་དཔལ་འབྱོར་འདི་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱ་འབྲུག་གཉིས་ཀྱི་སྤུ་ན་གཙང་ཆུ་ལས་འགུལ་གཉིས་པའི་གློག་མེ་ཕྱིར་ཚོང་གི་གོང་ཚད་འདི་ཡུ་ནིཊ་རེ་ལུ་རུ་པི་5.1ཀླད་ཀོར་བགོ་སྤྲོད་ཐག་ཆོད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་དང་དེ་ལས་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་བའི་ཁར་འགྲུབ་སྦྱོར་ཡང་ཕོགཔ་ལས་ཏེ་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ས་ཐག་རིང་སར་ལམ་འགྲུལ་འབད་ནི་དང་གོང་མའི་ཞབས་སར་བཅར་ནི་རྩེད་རིགས་ཀྱི་ལཱ་ནང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་མ་བུན་གསར་བསྐོ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གལ་གནད་ཆེ་བའི་གི་ལཱ་འགོ་བརྩམ་ནི་དང་ཁང་བཟང་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁག་འབག་ཐོག་ལུ་སྐད་ཆ་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་དང་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17772027 དང་32414ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་2པའི་27ལས་གནམ་གང་སྤྱི་ཟླ་4པའི་སྤྱི་ཚེས་14ལས་17ཚུན་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་དང་ཆོས་འཁོར་གླིང་སྤྱི་འོག་གི་མི་སེར་ཚུ་གི་འགོ་འདྲེན་ཐོག་ལས་གསར་སྤང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་རིན་པོ་ཆེ་དག་སར་ཚོགས་འཁོར་དང་བཅས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་གསོལ་ཇ་དང་སེའུ་ཚོགས་ཀྱི་བསྙེན་བཀུར་ཞུ་འདོད་ཡོད་མི་ཚུ་གིས་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་དྷརྨ་ཌི་ཛའིན་ལེབ་མེ་ནེ་ཇར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8་དང་སྐར་མ་30་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་55་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་35་ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་10་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8་དང་སྐར་མ་50་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་15་ལུ་ལྷོད་ནི་ཨིན་མས། རང་གིས་འབད་མི་ལག་བཟོ་སྤུས་ཚད་ འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། བདུན་ཕྲག་གི་གནས་ཚུལ་ལས་རིམ་གཟིགས་ཏེ་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་ཕུརཔ་རྡོ་རྗེ་དང་སྤ་རོ་དབང་གསལ་སྤེལ་ཁང་ལས་རྫོང་ཁ་འགྱོ་མི་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་བསྡུ་སྒྲིག་འབད་དེ་ཡོད་མི་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན་ཚུ་ཕུལ་གེ། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཀྱིས་མེ་རག་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། གཞུང་གིས་ཕྱིའི་རྒྱལ་ཁབ་ཚུ་ནང་སྨན་བཅོས་འབད་བར་བཏང་མི་ནདཔ་ཚུ་ལུ་ཉིན་ལྟར་གྱི་འཐུས་ཚུ་ཡར་སེང་འབད་ནི་གི་དོན་ལས་བསྐྱར་ཞིབ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་སོ་ནམ་གྱི་གོང་ཚད་ཡར་སེང་སོང་སྟེ་ཡོདཔ་ལས་གཞུང་གིས་གོང་ཚད་ཕབ་ཆག་གི་དོན་ལས་ཟླ་རིམ་བཞིན་དུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་རེ་གཏང་དགོཔ་ཐོན་ནི་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་བཟུམ་སྦེ་རྒྱལ་སྲསམ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་མེ་རག་གི་ས་གནས་ཤེལ་སྟོད་སྨད་ལུ་ཨེ་ཏོ་མེ་ཏོག་གི་དུས་སྟོན་ཐེངས་གསུམ་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། དེ་བཟུམ་སྦེ་མི་དབང་རྒྱལ་ཚབ་མཆོག་དང་ཨ་ཞེ་ཡིད་མཚོ་ལྷ་མོ་མཆོག་གིས་ཡང་གྲལ་བཞུགས་གནང་ཡོདཔ་མ་ཚད་གཞུང་གི་འགོ་དཔོན་དང་སྐུ་མགྲོན་དེ་ལས་མི་སྟོང་ཕྲག་བརྒྱད་ལྷགཔ་ཅིག་ཡང་འཛོམས་ཡོདཔ་ཨིན་མས། གཞན་ཡང་ཡུལ་ཕྱོགས་འདི་ཉིད་ན་གནས་པ་ལ་སོགས་བླ་མ་སེམས་ལྡན་གྱི་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མི་ཏ་བཛྲ་ཁ་ཡེ། རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་2900་དེ་ཅིག་གི་ས་ཁར་ས་གནས་ཤེལ་སྟོད་སྨད་ལུ་སྤྱི་ཟླ་འདི་གི་སྤྱི་ཚེས་3་ལས་9་ཚུན་འགོ་འདྲེན་འཐབ་མི་བདུན་ཕྲག་གཅིག་གི་དུས་སྟོན་འདི་གིས་ལ་ཁ་མཐོ་ས་ལས་ཕར་ཨེ་ཏོ་མེ་ཏོག་ཤར་བའི་དུས་ཚོད་འདི་བརྩི་སྲུང་འབདཝ་ཨིན་མས། ཏེ་ད་རེས་འབྲུག་ལུ་ཨེ་ཏོ་མེ་ཏོག་གི་རིགས་མ་འདྲཝ་46་དེ་ཅིག་ཡོད་ས་ལས་རིགས་41་འདི་མེ་རག་དང་སག་སྟེང་གི་ས་གོ་ཚུ་ནང་མཐོང་དོ་ཡོདཔ་མ་ཚད་རིགས་བདུན་འདི་ཤེལ་སྟོད་སྨད་ལུ་ར་མཐོང་ཚུགསཔ་ཨིན་མས། དུས་སྟོན་འདི་ཡང་དཔལ་འབྱོར་ལྷན་ཐབས་ལས་རིམ་དང་ལྟ་བཤལ་ལས་ཁུངས་ལས་རྒྱབ་སྐྱོར་ལེན་ཏེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་སྒོ་འབྱེད་རྟེན་འབྲེལ་གྱི་ཤུལ་ལས་རང་ལུགས་ཀྱི་འཆམ་དང་ཞབས་ཁྲ་འཐེན་ནི་དེ་ལས་ལ་གོང་གསུམ་གྱི་རྩེད་རིགས་དང་མེ་གི་མཐའ་མ་ལས་ཕར་སྲུང་བཏང་ནི་གི་སྔར་སྲོལ་ཚུ་བརྩིས་ཏེ་དུས་སྟོན་བརྩི་སྲུང་གི་ལས་རིམ་ཚུ་འགོ་བཙུགས་ནུག། དེ་བཟུམ་སྦེ་ས་གནས་དེ་ནང་གཞན་དང་མ་འདྲ་བའི་ཐོན་སྐྱེད་ཚུ་དང་དེ་གི་ནང་ལས་ཡང་ཨེ་ཏོ་མེ་ཏོག་གི་ཆང་ཚུ་བརྩིས་ཏེ་གསོལ་སྟོན་འབད་དོ་ཡོདཔ་མ་ཚད་ཚོང་འབྲེལ་ཡང་འཐབ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲུ་རྣམས་ཤར་ཕྱོགས་རྫོང་ཁག་ནང་གཟིགས་སྐོར་ནང་བྱོན་མི་དང་འབྲེལ་བཀྲ་ཤིས་སྒང་ལུ་ཕེབས་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲུ་རྣམས་ཀྱིས་ཡོན་ཕུ་ལ་ལུ་ཨོ་རྒྱན་མདོ་སྔགས་ཆོས་འཁོར་གླིང་བཤད་གྲྭ་རྐྱབ་པའི་སྒང་ཡོད་ས་ལུ་གཟིགས་ཞིབ་གནང་ཡོདཔ་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་གཟིགས་ཞིབ་གནང་སྟེ་སློབ་ཕྲུག་དང་སློབ་ཚོགས་ལུ་མཇལ་འཕྲད་གནང་ནུག། དེ་ལས་མི་དབང་མཆོག་གིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་ཕུལཝ་ཨིན། འབྲུག་ལུ་ལཱ་གཡོག་གི་གོ་སྐབས་མང་སུ་བཟོ་ནི་དང་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་ནི་གི་དོན་ལས་འཛམ་གླིང་དངུལ་ཁང་གིས་ཡུ་ཨེསི་ཌོ་ལར་ས་ཡ་25་ཆ་འཇོག་འབད་དེ་འདུག། ཏེ་མ་དངུལ་འདི་གིས་སྒེར་སྡེ་གིས་འགོ་ཁྲིད་འབད་དེ་ལཱ་གཡོག་བཟོ་མི་ལས་སྡེ་ཚུ་གི་སྲིད་བྱུས་རྩ་བརྟན་བཟོ་ནི་དང་བཙུགས་ཏེ་ཞིབ་དཔྱད་སྒྲིང་སྒྲིང་བཟོ་ནི་ནང་ལྷན་ཐབས་འབྱུང་ནི་ཨིན་མས། མ་དངུལ་འདི་གིས་ལས་སྡེ་ཚུ་གི་དངུལ་འབྲེལ་ཞབས་ཏོག་དང་ཕྱིའི་མ་རྩ་གཞི་བཙུགས་འབད་མི་ཐོབ་ནི་ནང་འཇམ་ཏོང་ཏོ་བཟོ་སྟེ་འབྲུག་པའི་ཚོང་འབྲེལ་ལམ་ལུགས་འདི་ཡར་དྲག་བཏང་ནི་ནང་ལྷན་ཐབས་འབད་ནི་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ལས་རིམ་འདི་གིས་ཁྲལ་དང་ཚོང་འབྲེལ་འཐབ་ནི་ནང་ལུ་ཡང་སྟབས་བདེ་ཏོག་ཏོ་བཟོ་བ་གིས་མ་ཚད་ལས་སྡེ་འདི་ཚུ་ཡང་འཇམ་ཏོང་ཏོ་སྦེ་ཐོ་བཀོད་འབད་ཚུགས་ནི་ཨིནམ་སྦེ་བཤད་ཅི། དེ་མ་ཚད་སོ་ནམ་ལས་སྡེ་ནང་འབད་བ་ཅིན་སོ་ནམ་སྡེ་ཚན་དང་ཕབ་ཆ་དེ་ལས་ཐོན་ཤུགས་ཡར་དྲག་གཏང་ནི་ནང་གཙོ་རིམ་བཟུང་ནི་ཨིན་མས། ད་རུང་ཡང་ལས་རིམ་འདི་གིས་གོང་ཞུའི་དངུལ་ཕོགས་ལམ་ལུགས་དང་ལཱ་འབད་སའི་ས་གོ་ཚུ་སྟབས་བདེ་ཏོག་ཏོ་བཟོ་སྟེ་ལཱ་གི་གནས་སྟངས་ཡར་དྲག་ལུ་ལྷན་ཐབས་འབད་ནི་ཨིན་མས། ཏེ་ད་ལྟོ་གོ་རིམ་དང་པའི་ལས་རིམ་སྐབས་མ་དངུལ་ཕྱེད་ཀ་འདི་གནང་སྦྱིན་དང་ཕྱེད་ཀ་འདི་སྐྱེད་ཉུང་བའི་སྐྱིན་འགྲུལ་སྦེ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གཞུང་གིས་བཀོད་མི་ནང་ག་དེམ་ཅིག་སྦེ་འབྲུག་བརྒྱུད་འཕྲིན་གྱིས་ཡོངས་འབྲེལ་གྱི་སྤྱོད་འཐུས་འདི་མར་ཕབ་མ་འབད་བ་ཅིན་བརྒྱུད་འཕྲིན་གྱི་ཞབས་ཏོག་ལས་སྡེ་གསུམ་པ་འདི་གཞི་བཙུགས་འབད་དགོཔ་བཟུམ་ཅིག་འདུག་ཟེར་ཨིན་མས། དེ་ཡང་བློན་ཆེན་གྱིས་གསུངས་མི་ནང་འབྲུག་བརྒྱུད་འཕྲིན་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ཧོངས་ལས་ཚ་གྱང་བཤལ་མི་ཚུ་ངོས་ལེན་ཡོད་རུང་མི་སེར་ཚུ་ལུ་ཚད་ལས་བརྒལ་བའི་གོང་རྐྱབ་ནི་མི་འོང་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་ད་རེས་འབྲུག་བརྒྱུད་འཕྲིན་གྱིས་ལོ་ལྟར་བཞིན་དུ་ར་ཁེབ་ས་དངུལ་ཀྲམ་ཐེར་འབུམ་གཉིས་དེ་རེ་བཟོ་དོ་ཡོདཔ་ལས་ཡོངས་འབྲེལ་གྱི་སྤྱོད་འཐུས་འདི་མཐོ་ར་མཐོ་བས་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཧོངས་ལས་མི་ཚུ་ལུ་ཚད་ལས་བརྒལ་བའི་གོང་རྐྱབ་ནི་མེདཔ་ཅིག་དང་གནད་དོན་འདི་སེལ་ནི་གི་དབང་ཚད་དགོ་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་ཨེར་ཊེལ་ལས་སྡེ་གིས་བརྒྱུད་འཕྲིན་ལས་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་འབྲུག་ལུ་ཡོངས་འབྲེལ་གྱི་རྒྱུན་ལམ་གསུམ་པ་འདི་གཞི་བཙུགས་འབད་ནི་ནང་གྲོགས་རམ་འབད་འོང་ཟེར་ཁས་ལེན་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ད་རེས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འགྲོ་སོང་གི་དབྱེ་དཔྱད་ཚུ་འབད་དོ་ཡོདཔ་ལས་ཤུལ་མའི་ཟླཝ་ནང་གྲ་སྒྲིག་ཚུད་པའི་རེ་བ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འབྲུག་བརྒྱུད་འཕྲིན་གྱི་ཧོངས་ལས་སྤྱོད་འཐུས་མར་ཕབ་འབད་ནི་གི་དོན་ལུ་བསྐྱར་ཞིབ་འབད་དེ་ཡོད་པའི་གྲོས་འཆར་ཅིག་ཕུལ་ཏེ་ཡོདཔ་ཨིན་མས། ཨིན་རུང་གྲོས་འཆར་འདི་ནང་བརྒྱ་ཆ་50་མར་ཕབ་འབད་ནི་སྦེ་ཡོད་པའི་ཁྱད་ཚད་འདི་སྒྲུབ་མ་ཚུགས་པར་ཡོདཔ་ལས་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་མ་གནང་ཟེར་ཨིན་མས། ཏེ་ན་ཧིང་སྤྱི་ཟླ་གསུམ་པའི་ནང་བློན་ཆེན་གྱིས་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་ཡོངས་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50་གིས་མར་ཕབ་འབད་ནི་སྦེ་ཆ་འཇོག་གནང་སྟེ་ཡོད་ཟེར་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གཞུང་གིས་ཕྱིའི་རྒྱལ་ཁབ་ཚུ་ནང་སྨན་བཅོས་འབད་བར་བཏང་མི་ཚུ་གི་དོན་ལས་ཉིན་ལྟར་གྱི་འཐུས་ཚུ་ཡར་སེང་འབད་ནི་གི་ཐད་ཁར་བསྐྱར་ཞིབ་འབད་བའི་སྒང་ར་འདུག། དེ་ཡང་ད་རེས་འཚོ་བའི་གནས་སྟངས་འདི་ཡར་སོང་སྟེ་ཡོདཔ་ལས་ད་རེས་ཀྱི་ཚད་གཞི་འདི་གིས་འགྲོ་སོང་ལང་མ་ཚུགས་པའི་ཚ་གྱང་ཚུ་བཤལ་དོ་ཡོདཔ་ཨིན་མས། ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནི་གི་རྒྱལ་ཡོངས་ལམ་སྟོན་2008ཅན་མ་དང་འཁྲིལ་ཏེ་ནདཔ་དང་ནད་གཡོགཔ་ཚུ་ལུ་འགོ་ཐོག་ཟླཝ་གཅིག་གི་རིང་ཉིནམ་རེ་ནང་དངུལ་ཀྲམ་150་དང་དེ་གི་ཤུལ་ལས་དངུལ་ཀྲམ་125་རེ་ཐོབ་དོ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ཉིན་ལྟར་གྱི་འཐུས་ཚུ་དགོས་མཁོ་དང་འཁྲིལ་ཏེ་བསྐྱར་ཞིབ་འབད་མི་དང་བསྟུན་དྲང་བདེན་དང་ཡུན་བརྟན་དེ་ལས་དབྱེ་ཁག་སོ་སོ་གི་ནདཔ་ག་ར་ལུ་ལྕོགས་ཐེབས་སྦེ་བྱིན་ནི་གི་དོན་ལས་སྲིད་བྱུས་ཀྱི་གཞི་བཀོད་ཚུ་ཡང་ལེགས་ཤོམ་སྦེ་ར་བལྟ་དོ་ཟེར་ཨིན་མས། This is a work in progress. Ministry of Finance and Ministry of Health are working on this, especially the Jigme Dorji Wangchuck National Referral Hospital, National Medical Service དེ་ཚུ་ལཱ་འབད་འབད་དེ་ལས་ང་བཅས་ལྷན་རྒྱས་གཞུང་ཚོགས་ལུ་ཚུར་སྦེ་ཏེ་ཨ་ནི་ཏེ་འགྱོ་ཚུགས་ཅི་ར་ཏེ་ག་དེ་སྦེ་ཐོན་རུང་ཡང་ཏེ་ར་གཞུང་གིས་སྦེ་འབད་འོང་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ནདཔ་ཚུ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་མི་གི་འགྲོ་སོང་དེ་བརྒྱ་ཆ་300་ལྷགཔ་ཅིག་གིས་ཡར་སེང་སོང་སྟེ་ཡོད་ཟེར་ཨིན་མས། དེ་ཡང་ལོ་10་དེ་ཅིག་གི་ཧེ་མ་འགྲོ་སོང་དངུལ་ཀྲམ་ས་ཡ་175་གནས་ཡོད་རུང་ད་རེས་དངུལ་ཀྲམ་ས་ཡ་700་ལྷགཔ་ཅིག་གནས་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་དང་རྒྱལ་ཡོངས་གསོ་བའི་ཞབས་ཏོག་ལུ་ནདཔ་ཚུ་སྨན་བཅོས་འབད་བར་ཕྱི་རྒྱལ་ལུ་བཏང་ནི་གི་ཁྱད་ཚད་ཚུ་བསྐྱར་ཞིབ་འབད་དེ་དུས་མཐུན་འབད་དགོ་པས་སླབ་སྟེ་འདུག། དེ་ཡང་ནདཔ་ཚུ་ཕྱི་རྒྱལ་ལུ་བཏང་ནི་དེ་འགྲོས་ཀྱིས་སྦེ་མར་ཕབ་འབད་དེ་རྒྱལ་ཁབ་ནང་འཁོད་ལུ་ཡོད་པའི་གཞི་རྟེན་མཐུན་རྐྱེན་དང་ཞབས་ཏོག་ཚུ་ག་དེ་དྲག་དྲག་ལག་ལེན་འཐབ་སྟེ་གསོ་བའི་ལམ་ལུགས་དེ་ཡར་དྲག་བཏང་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་རྒྱལ་ཁབ་ནང་སྡོད་མི་འབྲུགཔ་ཚུ་ད་རེས་རྒྱལ་ཁབ་ནང་ལོག་འོང་ནིའི་དོན་ལས་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་གནམ་གྲུ་གི་གདམ་ཁ་དེ་ཅིག་ར་མེད་མི་དང་འགྲོ་སོང་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ཁོང་ལ་ལུ་ཅིག་ལུ་ལམ་ཡིག་ཚུ་བྱིན་མི་བཏུབ་དོ་ཡོདཔ་ལས་ལོག་རྒྱལ་ཁབ་ནང་འོང་ནི་དེ་ཧེང་སྐལ་ར་ལཱ་ཁག་བཏང་སྟེ་འདུག། ཀུ་ཝེཊ་ལུ་སྡོད་མི་འབྲུགཔ་ཚུ་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ཨ་རྟག་གི་མཁའ་འགྲུལ་ཞབས་ཏོག་དེ་ཚུ་ལུ་ཐོ་ཕོག་སྟེ་ཡོདཔ་ལས་འབྲུག་ལུ་འོང་ནིའི་དོན་ལས་ཁོང་མང་ཤོས་ཅིག་ར་སའུ་ཌི་ཨ་རེ་བི་ཡ་བརྒྱུད་དེ་འགྲོ་འགྲུལ་འཐབ་དགོ་ནི་ཨིནམ་སྦེ་བཤད་ཅི། ལམ་འགྲུལ་འབད་ནིའི་དོན་ལས་གནམ་གྲུའི་དོ་དོན་ཚུ་ག་ར་སྒོ་བསྡམས་ཏེ་ཡོདཔ་མ་ཚད་ བཟའ་ནི་འཐུང་ནིའི་དོན་ལས་ང་བཅས་རའི་སེ་བིངསི་ཚུ་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན། ད་གཞུང་ལས་འབྲུག་གཞུང་ལས་རྒྱབ་སྐྱོར་གཟིགས་རུང་ནཱ་སྡོད་མི་མི་ཚུ་གི་ལག་པཱསི་པོརཊ་ག་ར་ལཱ་གཡོག་བྱིན་མི་ཚུ་གི་ལག་ཁར་ཡོདཔ་ལས་པཱསི་པོརཊ་འདི་ང་བཅས་རའི་རང་རྐྱང་ཚུ་ལུ་བྱིན་ཚུགས་པ་ཅིན་ཟེར་ལགས། ད་བྷུ་ཊཱན་ཨེམ་བི་སི་གིས་རྒྱབ་སྐྱོར་འབདཝ་འབད་ས་ཨིན་ལགས། དེ་འབད་རུང་ཨ་ཙི་མགྱོགས་སུ་ཅིག་སྦེ་བྱིན་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ། ཏེ་འབྲུག་མི་ལཱ་འབད་མི་ཚུ་གིས་ཁོང་རའི་ལམ་ཡིག་དེ་ཚུ་ལོག་མ་བྱིན་པར་བཞག་མི་གི་གནད་དོན་འདི་ཡར་སེང་འགྱོ་དོ་ཡོད་མི་གི་ཐད་ཁར་ད་ཅི་ཊེ་ལི་གརམ་ནང་རྒྱབ་སྐྱོར་གྱི་དོན་ལས་བསྟུན་གྲོས་ཚུ་འབད་དོ་ཡོདཔ་ཨིན་མས། ཨིན་རུང་ཡང་འབྲུག་གཞུང་གིས་འབད་བ་ཅིན་ད་ལྟོ་ཚུན་འབྲུགཔ་700་དེ་ཅིག་གིས་འབྲུག་པའི་སྐུ་ཚབ་ཡིག་ཚང་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིནམ་ད་ཕར་ལུ་སྡོད་མི་འབྲུགཔ་ཚུ་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། དེ་མ་ཚད་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་འབད་བ་ཅིན་ཀུ་ཝེཊ་ལུ་ཡོད་མི་འབྲུག་གི་སྐུ་ཚབ་ཡིག་ཚང་གིས་འབྲུག་པའི་མི་སྡེ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོདཔ་སྦེ་གསུངས་ཡི། ད་རུང་བློན་པོ་གིས་འབད་བ་ཅིན་འབྲུགཔ་ལོག་སྟེ་ར་རྒྱལ་ཁབ་ནང་འོང་ནི་དང་འདོད་ཡོད་མི་ཚུ་ལུ་སྐུ་ཚབ་ཡིག་ཚང་གི་ཁ་ཐུག་ལས་འབད་རུང་ཁ་བྲལ་དང་འབྲེལ་བའི་རྒྱབ་སྐྱོར་ཚུ་བྱིན་དོ་ཡོདཔ་སྦེ་གསུངས་ཡི། དེ་གིས་ཡང་མ་དོ་བར་གཞུང་ལུ་འཕེལ་གྱི་གནས་སྟངས་དང་འབྲེལ་བའི་དུས་མཐུན་སྙན་ཞུ་ཚུ་ཐོབ་ནིའི་དོན་ལས་ལྟ་རྟོག་སྡེ་ཚན་ཚུ་ཡང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་གལ་སྲིད་གནས་སྟངས་འདི་སྐྱོ་སུ་ཐལ་ཏེ་འབྲུགཔ་ག་ར་ལོག་སྟེ་འབྲུག་ལུ་འབག་འོང་དགོ་པའི་གནད་དོན་རེ་ཐོན་པ་ཅིན་ལས་སྡེ་མ་འདྲཝ་ཚུ་ཡོད་མི་རྒྱལ་ཡོངས་མཉམ་འབྲེལ་ཚོགས་པ་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན་མས། དེ་མ་ཚད་སྐུ་ཚབ་ཡིག་ཚང་གིས་འབད་རུང་འབྲུགཔ་ཚུ་ལུ་གདོང་ལེན་ག་ཅི་ར་བྱུང་རུང་རྒྱབ་སྐྱོར་གྱི་དོན་ལས་ཡིག་ཚང་འདི་དང་འབྲེལ་བ་འཐབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཁྱད་གསོ་17་འབད་འོང་ནི་གི་ཉེན་ཁ་ཡོད་ས་ལས་གཅིག་ཐོར་ཐོ་མི་ཚོགས་སྡེ་ཨིནམ་ད་ད་རེས་ཚོགས་སྡེ་ཡོདཔ་ཅིག་ཧེ་བུམ་སྦེ་ར་འཁྱིད་དེ་ཡོདཔ་ཨིན་མས། ཏེ་ད་རེས་ཁྱད་གསོ་མགྱོགས་སུ་ཅིག་སྦེ་ཞུ་དོ་ཡོདཔ་ལས་ཆུ་རུད་ཐོན་ནི་གི་ཉེན་ཁ་ཡང་ཡོདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་མཚོ་གི་ཚད་གཞི་འདི་མར་ཕབ་འབད་ནི་གི་དོན་ལུ་ད་རུང་དུས་ཅི་སྤྱི་ཟླ་9་པའི་ནང་ཆུ་དུང་བཙུགས་ཏེ་ཆུ་བཏོན་བཏང་ནི་གི་ཐབས་ལམ་ཅིག་དཔའ་བཅམ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ལྟེ་བ་འདི་ནང་ལས་མཁས་རིག་སྡེ་ཚན་ཅིག་གིས་མཚོ་གི་བརྟག་ཞིབ་ཚུ་འབད་ནུག། ལོ་དག་པ་ཅིག་གི་ཧེ་མ་ཐོ་ཐོར་མི་མཚོ་འདི་ཁྱེགས་ཞུ་སྟེ་འོང་སྟེ་ཆུ་ཁྱེགས་སྡོད་མི་ཅིག་ཨིན་རུང་དུས་ཅི་སྤྱི་ཟླ་3་པ་མཇུག་བསྡུ་ཁམས་ཅིག་ལས་མཚོ་སྦོམ་ཅིག་ལུ་འགྱུར་ཡོདཔ་ཨིན་མས། ཏེ་སྤྱི་ལོ་2023་གྱི་ཞིབ་འཇུག་དང་འཁྲིལ་བ་ཅིན་མཚོ་འདི་ཆུ་ཚད་ཀི་ལོ་མི་ཊར་4་ལྷགཔ་ཅིག་དང་རྒྱ་ཚད་ཀི་ལོ་མི་ཊར་2.5་མ་ལངམ་ཅིག་ཡོདཔ་ཨིན་མས། ཨང་རྒས་ཀྱི་དུས་སུ་ནཱ་ཤིང་འཐུ་བར་ཡར་ཐོར་ཐོམ་འགྱོ་དགོ་ཟེར། ཐོར་ཐོམ་མི་གི་མཚོ་འདི་མ་པ་ལས་མཚོ་མེད་པར་ཨ་ནི་སྦེ་ས་པུ་ར་གླང་མ་གི་ཤིང་སྐྱེས་སྨོ། ཏེ་ང་བཅས་ར་ཤིང་པུ་ར་ཡར་ལས་འཐུ་འབག། དེ་ལས་ནོར་སེམས་ཅན་འདི་ཚུ་ཡང་ག་ར་ཏེ་རྩྭ་འདི་ག་ཟ། གནམ་མེད་ས་མེད་དགའ་ཏོག་ཏོ་སྦེ་མཚོ་མ་པ་ལས་མེད་ཟེར། དྲོད་གཤེར་གྱིས་ཏེ་ཨ་ནི་དྲོད་ཀྱི་ཚད་སྦེ་ཡར་འགྱོ་སྦེ་ཏེ་ས་འོག་ནང་པུ་ར་ཁྱེགས་འོང་ནི་ཨིན་པས། ཏེ་ཨ་ནི་ཚུ་པུ་ར་མར་རྡིབ་འཛུལ་ཏེ་དངོས་མེད་ཆུ་ལུ་འགྱུར་སྦེ། ང་ནཱ་ཆུང་ཀུ་སྒང་ལས་ནཱ་སྡོད་ཅི་པ། ཏེ་ཨ་ནི་སྦེ་འབདཝ་ད་ང་ཡང་ད་ལྟོ་ནཱ་ཐོར་ཐོམ་གྱི་མཚོ་ཆགས་ཡོད་ས་གི་ས་གོ་འདི་ནང་ཏེ་ཨ་ནཱ་ཤིང་འཐུ་བར་འགྱོ་ནི་ཡོད་ལགས། ཏེ་ཨ་ནཱ་ཤིང་འཐུ་བར་འགྱོ་འབདཝ་ད་ད་ལྟོ་འབད་བ་ཅིན་ཏེ་ག་ར་མཚོ་སྦེ་ཡར་སོང་མ་གཏོགས་ཅིག་ཧེ་མ་འབད་བ་ཅིན་ཨ་ནི་བཟུམ་སྦེ་ར་རྩྭ་འདི་ཚུ་སྐྱེས། དེ་ལས་གནམ་གཤིས་ལོ་གཅིག་བ་གཅིག་ཨ་ནི་སྦེ་འགྱུར་བཅོས་འགྱོ་སྒང་ལས་ལོ་བཞི་ལྔ་དེ་ཅིག་རྒྱབ་ཁ་ལས་ཏེ་ད་ཨ་ནི་པུ་ར་ཆུ་སྦེ་ཡར་སོང་ནུག་ལགས། ཏེ་ཧེ་མ་འདི་རོགས་ག་ར་ཨ་ནི་ང་བཅས་ཆུ་ཨོམ་ཏོ་ཨོམ་ཏོ་སྦེ་ཨ་ནི་བཟུམ་ཆུང་ཀུ་ཆུང་ཀུ་ལས་ཨ་རི་ནང་གི་ཨ་ནི་མཚོ་འཁྱིལ་དོ་བཟུམ་ཅིག་ལས་བརྒལ་མེད་པ་ཏེ་ལགས། ཧེ་མ་འདི་ཏེ་ཐོར་ཐོམ་མཚོ་མེད་པ་ཏེ་ལགས། རྡོ་ཨ་ནི་ར་ཀ་ར་ཀོ་ཐོན་ང་བཅས་སང་ཟེར་འཐུ་ཨ་ནི་བུ་ནང་ལྕེབ་ཅིག་ཤིང་འཐུ་འགྱོ་ནི་ཡོད་པ་ཏེ། ད་ཏེ་མཚོ་གནམ་མེད་ས་མེད་སྦོམ་ཡར་སོང་། ཏེ་ཐོར་ཐོར་མི་མཚོའི་གཡོན་ཁ་ཐུག་ལུ་ད་རེས་རབ་སེང་མཚོ་འདི་ཉེན་ཁ་དེ་ཅིག་ར་མེདཔ་སྦེ་ཡོདཔ་ཨིན་མས། ཨིན་རུང་ད་རེས་ཐོར་ཐོར་མི་མཚོ་འདི་གི་ཉེན་ཁ་ཆེ་སུ་སྦེ་ཡོདཔ་ཨིནམ་ད་དེ་ཡང་རབ་སེང་མཚོ་དང་ཐོར་ཐོར་མི་མཚོ་གི་བར་ན་གི་ཁྱེགས་ཚུ་མགྱོགས་སུ་ཅིག་སྦེ་ཞུ་སྟེ་གཅིག་ཁར་བསྡོམ་ནི་གི་ཉེན་ཁ་འདུག་ཟེར་ཨིན་མས། དེ་གིས་སྦེ་མཁས་མཆོག་ཚུ་གིས་ཐོར་ཐོར་མི་མཚོ་ལུ་བརྟེན་པའི་ཆུ་རུད་ཐོན་ནི་གི་ཉེན་ཁ་སྦོམ་གཉིས་ཡོདཔ་སྦེ་ངོས་འཛིན་འབད་དེ་འདུག། ཐོར་ཐོར་མི་གི་ཆུ་ཚད་འདི་རབ་སེང་གི་ཆུའི་ཚད་བ་འདི་མཐོ་སུ་ཅིག་སྦེ་ཡོད་ནི་འདི་གིས་ཨ་ནི་སའི་གྱང་འདི་གི་ནང་ཁོ་ན་ཁྱེགས་ཡོད་ལགས། ཁྱེགས་འདི་འཛམ་གླིང་གི་རོགས་དྲོད་ཤུགས་ཡར་འཕར་འགྱོ་ནི་འདི་གིས་ད་ཁྱེགས་འདི་ཞུ་འགྱོཝ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ཨ་ནི་ས་གི་གྱང་འདི་སྒྲིང་སྒྲིང་མེད་པར་གཏན་འཁེལ་མེད་པར་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ས་གི་གྱང་འདི་རམ་འགྱོ་བ་ཅིན་ཐོར་ཐོར་མི་གི་ཆུ་འདི་རབ་སེང་ནང་འཛུལ་སྦེ་ནཱ་ལས་མར་གཅིག་ཁར་སྦེ་ཐོན་འགྱོ་ནི་གི་ཅིག་ཨ་ནི་ཨིན་ཟེར་ཞུ་ནི་སྦེ། ད་རུང་མཁས་མཆོག་ཚུ་གིས་སླབ་མི་ནང་མཚོ་གི་ཆུ་ཚུ་གཅིག་ཁར་བསྡོམས་ད་པ་ཅིན་ཆུ་ཀིའུ་བིག་མི་ཊར་ས་ཡ་53་འོང་ནི་ཨིན་མས། དེ་གིས་སྦེ་སྤྱི་ལོ་1994་ལུ་ཆུ་རུད་ཐོན་ཡོད་མི་དེ་གི་གསུམ་ལྟབ་ལྷགཔ་ཅིག་གི་རྩིས་སྦོམ་འོང་ནི་ཨིནམ་ལས་དེ་གིས་ཆུ་མཇུག་ལས་ཕར་སྡོད་མི་ཚུ་ལུ་ཉེན་ཁ་འོང་ནི་མས་ཟེར་ཨིན་མས། ཐོར་ཐོར་མི་གི་མཚོ་ནང་ལས་རང་བཞིན་གྱིས་ཐོན་འགྱོ་ས་གི་ཆུ་གི་གཡུར་བ་བཟུམ་ཅིག་མས་པ་ལགས། ད་ཨ་ནི་གཡུར་བ་དེ་གི་མཐའ་འཁོར་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཡར་ཐོག་ཁ་ལས་འབད་ས་ས་ཨིན། དེའི་འོག་ལུ་ག་ར་ཁྱེགས་མས་ལགས། ད་ཡར་ལས་མར་ག་དེམ་ཅིག་སྦེ་ཡར་གྱི་མཚོ་ཡི་རྐ་མགོ་ལས་མར་ལུ་ར་ཁྱི་བོ་མར་མཚོ་ནང་རྐྱབ་པའི་ཉེན་ཁ། ཡར་ལས་མར་ས་རུད་རྡོ་རུད་བུད་རུད་ཆད་དེ་མར་མཚོ་ནང་རྐྱབ་པའི་ཉེན་ཁ། ཨ་ནི་བཟུམ་འདྲཝ་ཅིག་འབད་བ་ཅིན་དེ་ནང་ལུ་གཡབ་ཟེར་སླབ་མས་སྨོ་ལགས། ང་བཅས་ཀྱི་རྫོང་ཁ་ནང་འབད་བ་ཅིན་གཡབ་མས་ལགས། ད་ཨིང་སྐད་ནང་འབད་བ་ཅིན་ཆུ་ཝ་ཊར་གྱི་ཝེབ་ཅིག་ཐོན་ནི་མས་པ་ལགས། ཨ་ནི་ཝེབ་དེ་འོང་སྦེ་ཨ་ནི་ཨའུཊ་ལེཊ་ནང་རྐྱབ། ཨའུཊ་ལེཊ་དེ་ཊོ་པལ་འབད་ད་པ་ཅིན་ཁོ་ར་རྐྱངམ་ཅིག་སྦེ་རང་བཞིན་གྱིས་ཐོན་འོང་ནི་གི་ཉེན་ཁ། ད་རུང་ཧེ་མ་ཐོག་འཐོར་མི་གི་མཚོ་ཡི་རྩ་བ་ལུ་མཚོ་ཆུང་ཀུ་ཅིག་སོ་སོ་སྦེ་ཡོད་མི་དེ་ད་རེས་ཁལ་མགྱོགས་སུ་སྦེ་ཞུ་འགྱོ་མི་ལུ་བརྟེན་ཏེ་ཐོག་འཐོར་མི་མཚོ་དང་གཅིག་ཁར་བསྡོམས་ཡོདཔ་ཨིན་མས། སྔོན་མ་འབད་བ་ཅིན་ང་བཅས་ཨ་ནི་ས་ཕོ་ཏོ་གི་ཆུང་ཀུ་གི་ཚུར་ཧོང་ཏོ་ལུ་ཨ་ནཱ་མཚོ་ངོ་མ་དང་ད་ཅི་ང་མཚོ་ཆུང་ཀུ་ཅིག་ཞུ་བོ། ཨ་ནི་གི་སྦུག་ན་ལས་མར་ཆུ་ཆུང་ཀུ་ཅིག་ལས་ཀྱི་མེད། དང་ཞག་ང་བཅས་དབྱིན་ཟླ་དགུ་པའི་གི་ནང་ལུ་འོང་། དབྱིན་ཟླ་དགུ་པ་བཅུ་པ་ང་བཅས་ནཱ་ལཱ་འབད་སྡོད་པའི་གི་སྐབས་སུ་ལུ་ཏེ་ང་བཅས་ར་ཨ་ཙི་ཅིག་ཨ་ནི་འོང་ནི་གི་བློ་སྤོབས་ཨ་ནི་བློ་སྟོབས་སྐྱེས་ཏེ་སྦེ་གི་ཚུར་ད་འོང་པ་ཅིན་ད་འོང་ཚུགསཔ་སྦེ་སྡོད་པ། ཏེ་ཨ་ནི་སྦེ་སྡོད་སྡོད་ཀྱི་བར་ན་ར་ང་བཅས་ནཱ་ཧེ་ལཱ་འབད་ནི་གི་ཨ་ནི་ལཱ་འབད་སྡོད་པའི་གི་རིང་ཁར་ར་ང་བཅས་ཀྱི་མིག་ཏོ་གི་གདོང་ཁ་ལུ་ཏེ་ཨ་ནི་ཚུར་ད་ཨ་ནི་ག་ཅི་ལོ་ད་ཁལ་འདི་ཚུ་ཡོད་མི་འདི་ཚུ་ད་བཞུ་སྦེ་ཆ་ཅིག་ར་ད་མཚོ་ནང་ལས་ཡར་ད་ཐོན་པ་སྦོམ་སྦོམ་སྦེ། ད་རུང་ཧེ་མ་འབད་བ་ཅིན་ཐོག་འཐོར་མི་མཚོ་འདི་རབ་སེང་མཚོ་ནང་ལུ་འཛུལ་མི་འདི་ཚ་གྱང་ཆེ་ཤོས་ཅིག་སྦེ་ཡོདཔ་ཨིན་རུང་ད་རེས་གཞན་མི་མཚོ་ཆུང་ཀུ་ཅིག་འདི་ཡང་ཁལ་མགྱོགས་སུ་སྦེ་ཞུ་འགྱོ་མི་ལུ་བརྟེན་ཐོག་འཐོར་མི་མཚོ་དང་གཅིག་ཁར་བརྡབ་འགྱོ་མི་ལུ་གཙོ་རིམ་བཟུང་དོ་ཟེར་བཤད་ཅི། ད་ལྟོ་ནཱ་གནས་སྟངས་བལྟ་བ་ཅིན་ད་ལྟོ་གི་ནང་ལུ་ད་ཨ་ནི་སྔོན་མ་གི་ཆུ་ཐོན་འོང་ས་བཟུམ་སྦེ་མེན་པར་ང་བཅས་ཀྱི་མཚོ་ཆུང་ཀུ་དང་མཚོ་སྦོམ་འདི་ད་འཐིབས་འགྱོ་དེས་པ། ད་ཨ་ནི་འཐིབས་འགྱོཝ་ད་ལུ་ཨ་ཕ་གི་ཨ་ནི་འདི་ད་འགྱོ་བ་ར་ཨ་ནི་ཡང་ཡལ་ནི་བཟུམ་སྦེ་པ། ད་ག་ཅི་སྨོ་ཟེར་བ་ཅིན་ག་ར་ཁལ་ཡོད་པ་འོང་ལོ། ད་ཨ་ནི་ཞུ་ཅི་ཞུ་ཅི་ར་ཞུ་ཨ་ནི་ཆུང་ཀུ་ཆུང་ཀུ་ཆུང་ཀུ་འགྱོ་བའི་སྒང་ལས་འདི་ཡང་ཡལ་ཡར་འོང་། དེ་ལས་ཏེ་ཨ་ནཱ་ལས་ཡར་ཏེ་མཚོ་ངོ་མ་སྦེ་ར་ཁོ་ར་ཨ་ནི་མཚོ་ཡར་གྱི་མཚོ་སྦོམ་འདི་དང་གཅིག་ཁར་འཐིབས་འགྱོ་ནི་གི། ཏེ་ད་ལྟོ་ཨ་ནི་ཅིག་འདི་ཞུ་དགོ་མི་འདི་ང་བཅས་ཀྱི་ཨ་ནི་གི་ཧོང་ཏོ་འདི་གནམ་མེད་ས་མེད་ཀྱི་ཨ་ནི་ཆུ་རུད་མེན་པར་ཨ་ནི་ག་ཅི་ལོ་ད་ཁལ་ཞུ་ཞིནམ་ལས་འབོབ་རི་ཨ་ནི་སྦེ་ཚུར་ལྟ་ཚུར་ལྟ་སྦེ་མཚོ་ཨ་ནི་རྒྱ་སྐྱེད་སྦོམ་སྦོམ་འགྱོཝ་མས་པ། ཏེ་ན་ཧིང་ཕྱོགས་གཞན་ཅིག་ལས་ཆུ་དུང་བཙུགས་ནི་གི་བརྟག་དཔྱད་འབད་ནུག། དེ་བཟུམ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དུས་ཅི་སྤྱི་ཟླ་དགུ་པའི་ནང་ལུ་ལྟ་ཞིབ་གསརཔ་འབད་སའི་གི་ས་གོ་ནང་ལས་ཆུ་དུང་བཙུགས་ཏེ་ཆུ་བཏོན་བཏང་ནི་གི་འཆར་གཞི་འདི་ལོག་སྟེ་ར་འགོ་བཙུགས་ནི་ཨིན་མས། ད་ན་ཧིང་གཞན་ང་བཅས་ནཱ་ལས་འབད་ནི་སྦེ་ཨིན། ནཱ་ལུ་འབད་ནི་འབདཝ་ད་སྟབས་མ་བདེཝ་སྦོམ་ཤོས་ཁག་གཉིས་སྦེ་འདུག། ད་ང་བཅས་ཀྱིས་ག་དེམ་ཅིག་སྦེ་སའི་ཕོན་འདི་ནཱ་ལས་བཙུགས་ད་དེ་འབད་རུང་ནཱ་ལས་ཆུ་བཏོན་བཏང་སྟེ་འབད་རུང་ཕར་མེན་ལེཀ་ནང་ལས་ཨ་ནི་ནཱ་ང་བཅས་སའི་ཕོན་བཙུགས་སའི་གི་ས་གོ་ནང་ཆུ་མི་ལྷོད་ནི་གི་ཨ་ནི་གི་ཉེན་ཁ་ཨ་ནི་སྟབས་མ་བདེཝ་སྦོམ་ཅིག་ཨ་ནི་འདུག། ད་ས་དང་ཨ་ནཱ་ཡར་ཆུ་གི་བར་ན་གི་ཨ་ནི་ཌེཔ་འདི་མི་ཊར་2-3་དེ་ཅིག་ལས་ཀྱི་མིན་ནུག། དོ་ཅི་འབདཝ་ད་མི་ཊར་12་དེ་ཅིག་ཡར་སོ་ནུག། ཏེ་ད་རིས་ལས་ང་བཅས་སྟབས་བདེ་ཏོག་ཏོ་སྦེ་ནི་ནཱ་གི་ད་ང་བཅས་སྟབས་མ་བདེཝ་སྦོམ་ཤོས་འདི་ཨ་ནི་འདི་ང་བཅས་ཀྱིས་ད་རིས་ཀྱི་ལས་ཏེ་སང་ཕོད་ང་བཅས་ལཱ་འབད་ནི་གི་སྟབས་བདེ་ནི་མས་ཟེར། དེ་དང་གཅིག་ཁར་མཚོ་ནང་ལས་ཆུ་ཐོན་འགྱོ་སའི་ཉེ་འདབས་ལུ་ས་ཡི་ཆགས་ཚུལ་ལུ་བརྟེན་ཏེ་དབྱེ་ཞིབ་འབད་ནི་གི་དོན་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ཨིན་རུང་ད་རེས་སྡེ་ཚན་འདི་གིས་མི་དང་འཕྲུལ་ཆས་ཌོརོན་གཉིས་ཆ་ར་ལག་ལེན་འཐབ་སྟེ་ལྟ་ཞིབ་ཚུ་ཁ་གསལ་སྦེ་འབད་དེ་ཡོདཔ་ཨིན་མས། ང་བཅས་ག་ར་ཌོརོན་གྱི་ཐོག་ལས་གྲའུནཌ་ཊུ་ཐིང་གི་སར་ཝེ་གི་ཐོག་ལས་ང་བཅས་ཨིན་ཕོར་མེ་ཤཱན་ནི་ནཱ་གི་གནས་སྟངས་ག་ར་ང་བཅས་ཧ་གོ་ཡི། ཊེསཊ་འདི་ང་བཅས་ཀྱིས་འབད་ཚུགས་ནི་བཟུམ་སྦེ་ར་ཏེ་དོ་ཅི་ཨ་ནི་སྦེ་མཐོངམ་མས། ད་རུང་དེ་སྦེ་ད་ང་ཐད་རི་བ་རི་སྦེ་ད་ལྟོ་ཞུ་མི་ཤེས། ང་བཅས་མར་ཡིག་ཚང་ནང་འགྱོ། ད་རེས་ང་བཅས་ནཱ་ལས་འབག་མི་གི་ཨིན་ཕོར་མེ་ཤཱན་ད་ནཱ་གི་གནས་སྟངས་འདི་ཚུ་ག་ར་ང་བཅས་ནཱ་མར་ཡིག་ཚང་ནང་འབག། དེ་ལས་ང་བཅས་ཌི་ཛའི་ནིང་ལོག་སྟེ་ང་བཅས་ཌི་ཛའིན་འབད་འབད་ཞིནམ་སང་ཕོད་འབདཝ་ད་སང་ཕོད་སེབ་ཊེམ་བར་ནང་ནཱ་འོང་མི་ག་ལས་ང་བཅས་ལཱ་འབད་ཚུགསཔ་ཅིག་སྦེ་ར་འབད་ནི་སྦེ། ད་རེས་ཐོར་ཐོར་མི་མཚོ་ཡི་ཉེན་ཁ་འདི་ཆེ་སུ་ཅིག་སྦེ་འགྱུར་མི་དང་བསྟུན་ཆུ་བཏོན་བཏང་ནི་གི་ཐབས་ལམ་འདི་གིས་མཚོ་ཡི་ཚད་མར་ཕབ་འབད་ནི་དང་མི་ཚུ་གི་ཉེན་སྲུང་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་གི་གནས་སྟངས་འདི་དེ་སྦེ་ར་སྡོད་པ་ཅིན་གཞུང་གིས་གོང་ཚད་ཕབ་ཆ་གི་དོན་ལས་ཟླ་རིམ་བཞིན་དུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་རེ་གཏང་དགོཔ་ཐོན་ནི་ཨིན་མས། ཏེ་བློན་ཆེན་ཡིག་ཚང་གིས་འབད་བ་ཅིན་སྤྱི་ཟླ་དྲུག་པ་ཚུན་ད་རེས་ཀྱི་གོང་ཚད་གུ་ལུ་གོང་ཚད་ཕབ་ཆ་གི་དོན་ལས་དངུལ་ཀྲམ་ཐེར་འབུམ་བཞི་དེ་ཅིག་གནས་ནི་མས་ཟེར་ཨིན་མས། བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་ཅིག་བཏང་མི་འདི་ནང་ཕྱིའི་རྒྱལ་ཁབ་ཚུ་ནང་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ཧེ་མའི་བདུན་ཕྲག་དག་པ་ཅིག་གི་རིང་འཛམ་གླིང་ནང་ར་ས་སྣུམ་གྱི་གོང་ཚད་འདི་ཡར་སེང་སོང་ཡོདཔ་སྦེ་བཀོད་ནུག། དེ་གིས་སྦེ་ཐིམ་ཕུག་རྩིས་འདི་རྒྱལ་ཁབ་ཀྱི་ས་གནས་ལེ་ཤ་ཅིག་ནང་ར་ས་སྣུམ་གྱི་གོང་ཡར་མ་འཛེགསཔ་ལས་སྣུམ་འཁོར་ཚུ་ས་སྣུམ་བླུག་པར་བཙག་འཐུ་མ་ཚུགསཔ་སྦེ་འོང་ཡོདཔ་ཨིན་མས། ཏེ་ཁ་ཙ་ནུབ་ཕྱེད་ལས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་ཐིམ་ཕུག་ལུ་ས་སྣུམ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་115་མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་175་དེ་ཅིག་ལུ་འཛེགས་ཡོདཔ་ཨིན་མས། ཨིན་རུང་གཞུང་གིས་སོ་སྣུམ་གྱི་གོང་ཚད་ཕབ་ཆག་འབད་བའི་ཤུལ་མ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་98དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98ལྷགཔ་རེ་གནས་དོ་ཡོདཔ་ཨིན་མས། མ་གཞི་སོ་སྣུམ་གྱི་གོང་ཚད་ཕབ་ཆག་དེ་གིས་གོང་ཚད་མར་ཕབ་འབད་ཚུགས་ཏེ་ཡོད་རུང་གཞུང་ལུ་མ་དངུལ་གྱི་བྱེམ་སྦོམ་སྦེ་ར་ཕོག་ནི་ཨིན་མས། དེ་གིས་སྦེ་མི་མང་ཞབས་ཏོག་ལས་སྡེ་ཚུ་ལུ་སོ་སྣུམ་ཚད་འཛིན་འབད་ནི་གི་ཐབས་ལམ་ཅིག་སྦེ་ལཱ་འབད་སའི་ས་ཁོངས་ཚུན་ཚོད་རྐང་སྟོང་སྦེ་འགྱོ་ནི་དང་དོན་དག་མེད་པར་ཕར་ཚུར་འགྱོ་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། དེ་བཟུམ་སྦེ་རྒྱལ་ཡོངས་ཀྱི་མཐུན་རྐྱེན་ཚུ་ཚུལ་དང་མཐུནམ་སྦེ་ལག་ལེན་འཐབ་ནི་དང་ད་ལྟོའི་གནས་སྟངས་ནང་གདོང་ལེན་འབད་ནི་གི་དོན་ལས་སྒེར་སྡེ་དང་མི་སེར་སྤྱིར་བཏང་གིས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། ཏེ་གཞུང་གིས་མི་སེར་ཚུ་གི་འཚོ་བའི་གནས་སྟངས་དང་དཔལ་འབྱོར་ལུ་བྱེམ་སྦོམ་སྦེ་ར་ཕོག་མི་ལུ་བརྟེན་ཧེ་མའི་ཟླཝ་ནང་རྒྱལ་ཡོངས་སོ་སྣུམ་གྱི་ཞུ་སྐྱེལ་འདི་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན། དེ་དང་གཅིག་ཁར་རྒྱལ་ཁབ་ནང་སོ་སྣུམ་གྱི་གོང་ཚད་ཡར་སེང་དང་མར་ཕབ་འདི་རྒྱལ་སྤྱིའི་སོ་སྣུམ་གོང་ཚད་ཀྱི་འགྱུར་བ་དང་བསྟུན་བདུན་ཕྲག་གཉིས་ཀྱི་བར་ན་ཚར་རེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་གཞུང་གིས་གློ་བུར་གྱི་གནས་སྟངས་ཚུ་ནང་ལག་ལེན་འཐབ་ནི་གི་དོན་ལུ་སོ་སྣུམ་ཚུ་གསོག་འཇོག་འབད་དེ་བཞག་དོ་ཡོདཔ་ཨིན་མས། དེ་ཡང་ད་རེས་མེ་རླུང་རྒྱ་རྫི་15000དང་པེ་ཊོལ་དང་ཌི་ཟེལ་ལི་ཊར་ས་ཡ་ཕྱེད་དང་གཉིས་དེ་རེ་གསོག་འཇོག་འབད་དེ་ཡོདཔ་ཨིན་མས། ཨིན་རུང་ལྷན་ཁག་གིས་འབད་བ་ཅིན་སོ་སྣུམ་གསོག་འཇོག་འབད་མི་ཚུ་ཡང་གློ་བུར་གྱི་སྐབས་ལུ་དང་སོ་སྣུམ་བཀྲམ་སྤེལ་འདི་ཆེ་སོང་པ་ཅིན་རྐྱངམ་ཅིག་ལག་ལེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་ཁྲོམ་གསརཔ་འདི་ཁར་ལམ་བདའ་སྟེ་གློག་མེའི་ཀཝ་དང་མཐུན་རྐྱེན་ཚུ་ལོ་དག་པ་ཅིག་གི་ཧེ་མ་ལས་བཙུགས་ཡོད་རུང་ད་ལྟོ་ཡང་གློག་མེ་བཀྲམ་སྤེལ་མེདཔ་ཨིན་མས། ཏེ་གློག་མེ་བཙུགས་ནི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གསུམ་དེ་ཅིག་བཏང་ནུག། དེ་གིས་སྦེ་མི་ཚུ་གིས་དེ་བཟུམ་མའི་གཞི་རྟེན་མཐུན་རྐྱེན་ཚུ་མ་བཙུགས་པའི་ཧེ་མ་ལས་འཆར་གཞི་ལེགས་ཤོམ་མ་བརྩམ་མི་གི་ཐད་ཁར་འགན་འཁྲི་ག་གིས་འབག་དགོཔ་ཨིན་ན་ཟེར་བའི་ལོ་རྒྱུས་ཚུ་སླབ་དོ་ཡོདཔ་ཨིན་མས། བསམ་གྲུབ་ཆོས་གླིང་ཁྲོམ་ཁ་ལུ་གློག་མེའི་ཀཝ་ཚུ་བརྒྱད་གནང་སྟེ་མཐོངམ་ཨིན་རུང་ཀཝ་གཅིག་ནང་ལས་ར་གློག་མེ་འབར་མི་བཏུབ་ཨིན་མས། གློག་མེའི་ཀཝ་དང་ཅ་ཆས་ཚུ་ལོ་དགུ་དེ་ཅིག་གི་ཧེ་མ་གཞུང་གིས་ཁྲོམ་གསརཔ་ཆགས་པའི་སྐབས་ལུ་འགོ་དཔོན་ཚུ་གིས་བཙུགས་ཡོདཔ་སྦེ་བཤད་ཅི། ཨིན་རུང་ད་ལྟོ་ཚུན་ཀཝ་དེ་ཚུ་ནང་གློག་མེ་མཐུད་འབྲེལ་འབད་དེ་མེདཔ་ལས་ཀཝ་དེ་ཚུ་ཧེ་དོ་གིས་སྤུ་སྟེ་ཡོད་པའི་གུ་ལ་ལུ་ཅིག་འགས་སོཔ་ཨིན་མས། ཁྱིམ་རྐྱབ་མི་དེ་ཚུ་གིས་ཏེ་རྐྱབ་ཚར་ནུག། ཏེ་མ་རྐྱབ་མི་ཙམ་ཅིག་གིས་ད་ཕྱེ་མ་བཟུམ་ཅིག་ཐོན། ཏེ་མི་དེ་ཚུ་གིས་ཊའུན་བཟུམ་ཅིག་ར་མི་ཚོར་མས་པ་ལགས་ས། ཏེ་ཨ་ནི་ལའིཊ་ཡོད་པ་ཅིན་དོ་རུང་ཨ་ནི་སྦེ་ང་བཅས་ཁྱིམ་རྐྱབ་མི་དེ་ཚུ་འདི་གནམ་མེད་ས་མེད་སེབ་ཨ་ཙི་སེབ་ཡང་འདུག། ག་ཅི་སྨོ་ཟེར་བ་ཅིན་ནཱ་ཝ་ཡར་ཨེ་ལི་མེནཊ་དེ་ཚུ་ད་ལམ་ཆས་ལམ་ཆས་འདི་ཨ་རྟག་ར་འོངམ་མས། ད་མ་ང་བཅས་ཀྱི་ཨ་ནཱ་ནཱ་སྦོ་ལོགས་ཁར་ར་ཚར་བརྒྱད་དེ་ཅིག་འོང་ཡི། ཏེ་ཨ་ནི་འབདཝ་ད་ལུ་སི་ཊི་རིཊ་ལའིཊ་འདི་གནམ་མེད་ས་མེད་ཁག་ཆེ་ཆེ་ཏོག་ཏོ་འདུག་ལགས། གློག་མེ་ནམ་བཙུགས་ཚུགས་ག་ར་མི་ཤེས་པས། གནམ་སྲོ་བའི་སྒང་ལས་ཁྲོམ་ལམ་བདའ་སྟེ་གློག་མེ་མེད་པར་ཕར་ཚུར་འགྱོ་ནི་ཡང་ཉེན་སྲུང་མེདཔ་ལས་གློག་མེ་འདི་ཁག་ཆེ་ར་ཆེ་བས། གི་འབད་ནི་སླབ་རུང་ར་ག་ནི་ཡང་མིན་འདུག། ཏེ་བཞུགས་ནི་གི་ས་གོ་ཡང་ང་བཅས་ཀྱི་ནཱ་ལུ་ཁྲོམ་ཨིན་ཟེར་སླབ་མ་གཏོགས་ཕར་ལས་ཚོགས་པ་ལུ་གཞན་མི་ག་ཡང་དམངས་མི་འདི་ཚུ་ག་ཡང་བཀལ་བཀལཝ་མེད་ལགས། བཙག་འཐུ་རྐྱབ་སྟེ་གི་སྦེ། ང་བཅས་ཀྱི་ཉེན་ཁ་བཟུམ་ཅིག་འབད་བ་ཅིན་ང་བཅས་ཀྱི་ནཱ་ལུ་གླང་པོ་ཆེ་ཡང་ཨ་རྟག་ར་འོང་ནི་ཨིན་ལགས། ཏེ་གླངམོ་ཆེ་གིས་ཡང་གནོདཔ་བཀལ་ནི་གི་ཉེན་ཁ་གནམ་མེད་ས་མེད་འདུག། ཏེ་སྤྱི་ལོ་2016ལུ་བསམ་གྲུབ་ལྗོངས་མཁར་རྫོང་ཁག་དང་བསམ་གྲུབ་ཆོས་གླིང་དྲུང་ཁག་བདག་སྐྱོང་གིས་མི་30དེ་ཅིག་གཙང་ཆུ་ཐང་མ་ལས་ཁྲོམ་གསརཔ་འདི་ནང་གཞིས་སྤོ་བཏང་ཡོདཔ་ཨིན་མས། ཨིན་རུང་ད་ལྟོ་ཚུན་ཁོང་དགུ་གིས་རྐྱངམ་ཅིག་ཁྲོམ་གསརཔ་འདི་ནང་ཁྱིམ་རྐྱབ་ཚུགས་ཏེ་འདུག། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་སླབ་མི་ནང་གློག་མེ་བཙུགས་མ་ཚུགས་མི་དེ་ཡང་ཁྲོམ་འདི་ཁར་ཊེན་སི་ཕོར་མར་ཟེར་གློག་མེ་བཀྲམ་སྤེལ་གྱི་ཀཝ་འདི་མེདཔ་ལས་བརྟེན་ཨིན་ཟེར་བཤད་ཅི། ཏེ་ཊེན་སི་ཕོར་མར་བཙུགས་ནི་གི་རྩིས་རྐྱབ་ཡོད་རུང་མ་དངུལ་གྱི་དཀའ་ངལ་ལས་བརྟེན་འབད་མ་ཚུགས་ཟེར་ཨིན་མས། ཨིན་རུང་ད་ལས་ཕར་གློག་མེའི་མཐུན་རྐྱེན་འདི་བཙུགས་ནི་གི་ཐབས་ལམ་ཚུ་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་གྱི་ལས་རིམ་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རང་གིས་འབད་མི་ལཱ་ཚུ་ འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། རང་ཟླ་2པའི་27ལས་གནམ་གང་སྤྱི་ཟླ་4པའི་སྤྱི་ཚེས་14ལས་17ཚུན་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་དང་ཆོས་འཁོར་གླིང་སྤྱི་འོག་གི་མི་སེར་ཚུ་གི་འགོ་འདྲེན་ཐོག་ལས་གསར་སྤང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་རིན་པོ་ཆེ་དག་ཚར་ཚོགས་འཁོར་དང་བཅས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་གསོལ་ཇ་དང་སེའུ་ཚོགས་ཀྱི་བསྙེན་བཀུར་ཞུ་འདོད་ཡོད་མི་ཚུ་གིས་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་དྷརྨ་ཌི་ཛའིན་ལེབ་མེ་ནེ་ཇར་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777227དང་32414ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མཁས་གྲུབ་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁག་འབག་ཐོག་ལུ་སྐད་ཆ་མདོ་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་mkhedrubjobs@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། Kuzuzangpo, I'm Ishi Gyaltsen and you're watching the English news on BBS. First, the headlines. Their Majesties the King and Gyaltsen join volunteers at Gelephu Mindfulness City. Country's economy projected to grow by nearly 7% this year, according to Asian Development Bank. And India and Bhutan finalize export tariff for PHPA2 at 5.10 ngultrum per unit. Now the details. His Majesty the King, Her Majesty the Gyaltsen, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsem Sonam Yangden Wangchuck are in Gelephu for the ongoing sixth volunteer program for Gelephu Mindfulness City, running from April 10 to 14. Around 8,100 volunteers are taking part in this round, drawn from monasteries, the general public, government ministries, district administrations, businesses, and Bhutanese living in Australia. Work this round covers clearing and land preparation across several sites, including 45 acres at Lekithang, over 1,000 acres at Samdrupling and Tashiling, sections of the planned Jangchub 108 Chörtens, the Central Park area, and the riverside and wetland parks. The program has grown steadily since it began. Across the first five rounds, 285,700 volunteers contributed over 32 working days, averaging 8,930 per day. Participation rose from 2,453 volunteers in round one to 16,100 in round five. This is Deki Lhazom for BBS News. Bhutan's economy is projected to grow by nearly 7% this year, with growth expected to pick up further next year. It is driven largely by the construction of large-scale hydropower projects. This is according to the latest Asian Development Bank Outlook 2026. According to ADB's outlook, industrial output is projected to increase to more than 12% this year and 10.6% next year. It is expected to remain the primary driver of economic activity over the years. However, fiscal deficit is expected to widen to 3.5% this year as capital expenditure increases. This is due to the implementation of the 13th Five-Year Plan and a decline in revenue due to the rollout of tax reforms this year. Moreover, the outlook also forecasts that a prolonged conflict in the Middle East would increase fuel and import costs, which would further expand the fiscal deficit. Last year, Bhutan's economy grew by 8.5%, driven by hydropower expansion, a surge in industrial activity, and tourism sector. Electricity generation increased by over 20%, supported by the commissioning of projects like the 1,020 megawatt Punatsangchhu 2 hydropower project. Tourism also rebounded, with arrivals rising by 30%, boosting activity across hotels, restaurants, and transport services. However, inflation climbed to 3.5% last year, with food inflation reaching 5.5%. At the same time, fiscal deficit widened to 2.7% of GDP as government expenditure rose to 30%, driven mainly by increased capital investments. This is Deki Lhazom for BBS News. Although the country's economy is projected to grow, concerns remain over how sustainable that growth will be. To discuss more on this, our reporter Deki Lhazom spoke with the senior economic officer of the Bhutan Resident Mission of ADB. So GDP growth is set for 7.2% by 2027 la, but this is mostly from construction of new projects rather than selling more electricity la. So how can the country stay financially stable when growth is driven by construction rather than immediate export earnings la? So it's not a bad thing, you know, for the economy to grow based on construction activities. Because Bhutan depends a lot on imports, the imports will increase, and the increased import will have pressure on external balances. So for a stable macroeconomic situation to persist, what is important is fiscal and monetary management are prudent, the reserves are managed properly, and the construction happens on time, and the commissioning of the hydropower projects are done as planned. The government has reformed taxes and started a new 5% GST la, but the budget deficit is still expected to rise to 4% of the GDP by next year la. So will these tax changes bring in enough money to the country, or is there a risk of increasing national debt la? Fiscal reforms such as the GST that the government recently introduced are important. It will be unlikely that the reformed new tax system can fully cover the budgetary need or the fiscal needs of the government. Why? Because, you know, expenditure pressure is higher than the revenue stream. So the current revenue stream is not in a position to offset the expenditure pressure. But it's not something that's unmanageable. So the report highlights that crypto-related imports significantly widened the trade deficit last year la. So going forward, do you see crypto-related activities as an opportunity or as a risk for Bhutan's economic stability la? The price volatility. So there's no control, over which we do not have control. It's a globally driven supply and market-driven price. So that's the inherent risk with crypto, investment in crypto. But there are other issues that are manageable, which is like, for example, if a country initiates a crypto program or a project, the imports are gonna increase. Import of crypto-related equipments are gonna increase, which will hit the current account balance, which will hit the trade balance. But these are something manageable if plannings are done properly. Is it just the problem? No, because we have seen in the past that it has the capability to become a source of funding for the government. So there are advantages, and it is also laden with risks, and we understand that. So with external risks such as global conflicts, inflation and climate-related disruptions la, what can we do to handle these shocks in the next few years? Well, let me just talk on the Middle East crisis, which has increased the fuel price. The options are limited to what the government is currently doing, providing fuel price subsidies and managing stock. But if the issue persists, then the sustainability issue of the current fiscal measure comes in. The reports are there that the fiscal pressure on the government because of the subsidy is about 1.3 billion ngultrum a month. So if the government is to subsidize the fuel price for a year, the fiscal deficit is gonna widen. One of the near-term corrective measure then is to take a strategic, focused approach of providing fiscal subsidy. Say, like, give it to the most needed one. And then allocation strategy. Say, like, there's a stark crisis of supply, fuel supply. Who gets the fuel first? That kind of a strategy and framework, if not already existent, must be initiated. Nearly half of the road widening works along the Gangola-Autsho stretch in Lhuentse has been completed. This has brought some relief to commuters as they no longer have to endure disruption and detour along a bumpy and rough route. The maintenance of the 30-kilometer secondary national highway had forced travelers to take a detour through Zakaling Gewog in Mongar for several months. The diversion, which added up to 2 hours to the journey, was in poor condition and became even more challenging during rainy weather. གདོང་ལེན་འདི་ལེ་ཤ་ཐོན་ཡི། ཏེ་ཨིན་དེ་ར་འབད་དེ་འབད་རུང་ There were many inconveniences, but we could not maintain the route as it was temporary. Moreover, we had limited budget. Our focus was on the highway, and we are spending most of the budget on that road. འདི་གིས་སྦེ་ཏེ་ད་ང་བཅས་ཀྱིས་མང་ཤོས་མངམ་ར་མ་དངུལ་འདི་ང་བཅས་མང་ཆེ་བ་ཅིག་མར་ར་བཏང་དོ་ཟེར་ཞུ་ནི་སྦེ་ལགས། Officials said widening works took some time due to rock cutting works at the Dorjilung site. དུས་ཡུན་འབད་བ་ཅིན་ཧ་ལམ་ཟླཝ་བཞི་དེ་ཅིག་འགོར་ནུག་ཟེར་ཞུ་ནི་སྦེ་ལགས། དེ་འབདཝ་ད་ང་བཅས་སྔོན་མ་གི་འཆར་གཞི་ད་ཡིག་ཐོག་གི་འཆར་གཞི་འབདཝ་ད་ It took us up to 4 months. Initially, as per work plan, that job was assigned for a period of 6 months, but we completed it before the deadline. During the widening work, we had to cut 50 meters of the cliff. We faced several challenges. Although there were no casualties, three machines were damaged. དེ་འབདཝ་ད་མེ་ཤིན་འདི་ཚུ་ཏེ་མེ་ཤིན་གསུམ་དེ་ཅིག་ཏེ་མེདཔ་བཏང་ད་ཡི་ཟེར་ཞུ་ནི་སྦེ་ལགས། The overall physical work status of the ongoing road widening from Gangola to Autsho remains at 50% complete, with remaining works like laying wet mixed macadam and blacktopping. Officials are urging travelers to remain cautious and avoid traveling at night, as the area remains vulnerable to falling boulders. For Namgay Wangchuk in Lhuentse, Tshering Zam, BBS News. For residents of three remote chiwogs in Trashiyangtse, access to basic healthcare remains a challenge. Besides not having access to motorable roads, there is only one health assistant to provide healthcare services to all three chiwogs. Amid these challenges, residents are calling for the deployment of an additional female health worker at their health center. This is the Milongkhar Primary Health Center that caters to the people of Dukti Kashing, Namthi Yarphe and Chema Milongkhar Chiwogs under Yarlang Gewog. On an average, the center attends to around 10 patients every day. Currently, a lone male health assistant provides basic healthcare services to the people. The people of Dukti Kashing and Namthi Yarphe Chiwogs have to walk for nearly 2 hours to reach the center. Residents say that when the health assistant goes out on official duty, the center remains closed. They say having a female health worker would make it easier, especially for women. If there is a female health worker, it would be more convenient for us. Many women feel uncomfortable during pregnancy checkups and procedures like pap smear. Also, when the health assistant goes out on official duty, the center remains closed. Having an additional female health worker would make a big difference. Women often feel shy discussing maternal health issues with a male health worker. Some even have to travel to Trashigang or Trashiyangtse hospitals, which is a burden for our people. Without road access, it is difficult to travel elsewhere for healthcare services. We also hesitate to discuss women-related health issues with a male health worker. Being in a remote area, we really need a female health worker here. Meanwhile, the Dzongkhag health officer said that due to a nationwide shortage of health workers, deploying additional staff immediately is not possible. However, the Dzongkhag is working closely with the Ministry of Health to address the issue. The Milongkhar Primary Health Center currently serves 105 households, including school staff across three chiwogs in Yarlang Gewog. For Sonam Dargay in Trashiyangtse, this is Sonam Yuden for BBS News. The Bhutan Qualifications and Professional Certification Authority, or BQPCA, has received an International Quality Management Certification. The authority was awarded the ISO 9001:2015 certification by the Total Quality Certification Services International, based in Australia. It is expected to strengthen transparency and credibility in the country's regulatory, qualification and professional system. ISO 9001 is a globally recognized standard for quality management systems. The certification was awarded in February this year after the Total Quality Certification Services International conducted independent audits. The ISO certification provides a framework for organizations to ensure their products and services consistently meet customer requirements while continuously improving their overall performance. We will be known for the credibility of the organization la. We achieve certain international benchmarks, and that will build trust and confidence of our clients that BQPCA is now a credible organization that they have a confidence la. Now, when it comes to benefits, it goes through and through la. First thing is the BQPCA itself, starting with the officers here, the staff here, all employees are kind of quality aware. They know what is ISO, they know what is quality, they know what is quality management system, and they will maintain the quality performance in the future. It took almost a year for BQPCA to get certified by the Total Quality Certification Services International. The certification covers key regulatory functions, including professional registration for medical, health and engineering professionals, accreditation of Higher Education Council, and program accreditation for technical and vocational education and training. Officials say the certification will help strengthen confidence in Bhutan's qualifications and professional systems, both nationally and internationally. Once BQPCA is certified ISO, means that BQPCA will be included in the list of the ISO certified by that particular company. So we are certified by TQCSI, which is based in Australia. And TQCSI has about 40 countries certified. So our name will be included, Bhutan BQPCA will be included in the list of the agency certified by TQCSI. Following the certification, the authority will focus on staff capacity building and awareness training while ensuring compliance with ISO standards through regular internal and external audits. BQPCA is the national regulator responsible for qualification, accreditation, and professional certification in the country. This is Sonam Yuden for BBS News. The Government of India and Bhutan have finalized the export tariff for the Punatsangchhu 2 hydropower project. The price has been set at 5.10 ngultrum per unit, the highest tariff for a hydropower project in Bhutan so far. The 1020 megawatt Punatsangchhu 2 hydropower project will generate around 4.5 billion units of electricity annually. It is enough to power around 3 million households a year. This is expected to help the country's economy by providing a boost to the national GDP. During lean seasons, about 20% of the electricity will be used within the country, while the rest will be exported to India. The final tariff was determined based on project and financing costs, operation and maintenance expenses, and current market conditions. Hydropower remains important for the country's economy as it helps fund government budgets, public services, and infrastructure development. However, long-term risks such as climate change, glacier melt, and sediment buildup in rivers remain a concern. The government is exploring solutions like reservoir and pumped storage to ensure the energy sector remains resilient against climate change. This is Deki Lhazom for BBS News. A reminder of the headlines. Their Majesties the King and Gyaltsuen join volunteers at Gelephu Mindfulness City. Country's economy projected to grow by nearly 7% this year, according to Asian Development Bank. And India and Bhutan finalize export tariff for PHPA2 at 5.10 ngultrum per unit. In the weather forecast from the National Centre for Hydrology and Meteorology, it will be mostly cloudy to cloudy with light rain across the country during the next 3 days. Moderate rainfall is likely over isolated parts in the south and light snowfall over high altitude regions and passes during the period. Thunderstorms and wind gusts are also likely over isolated places. And that brings us to the end of the news. You can find all our stories on our website and social media. Thank you for watching. Take care. The Khedrup Foundation announces vacancy for the post of Executive Director on contract for 2 years and extension based on performance and organizational needs. The Khedrup Foundation is a growing non-profit organization based in Bhutan dedicated to supporting the propagation of Buddha Dharma and ensuring the continuity Longchen Nyingthig lineage. They are seeking a highly motivated and experienced executive director to lead the organization's strategic direction, program delivery, and institutional growth. Interested candidates fulfilling required eligibility criteria may submit your applications along with the relevant documents within 25th of April 2026. For details, please email at khedrupjobs@gmail.com. The National Pension Board announces vacancy for the post of Chief Executive Officer. Interested candidates must possess a minimum of a bachelor's degree, full-time, from a reputed or recognized university. Candidates holding a master's degree in relevant fields, finance, business, economics, or management, will be given preference. All eligible and interested candidates applying for the above position must submit a duly completed NPPF job application form along with all mandatory documents as listed in the TOR in a sealed and signed envelope addressed to the Chief, HRAD, Head Office, Thimphu, on or before 1st of May 2026 during office hours. For further information or clarification, please call 17772027 or 02324140. Please visit nppf.org.bt to view the terms of reference and download the job application form. The Khedrup Foundation announces vacancy for the post of Dharma Design Lab Manager. Interested candidates fulfilling required eligibility criteria may submit your applications along with the relevant documents within 25th of April 2025. For details, please email at khedrupjobs@gmail.com. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Crawfish Himalayan Limited, a DHI company, announces vacancies for the post of one electrician, three operations support staff, and one cleaner cum cook. Interested candidates may submit their applications along with the relevant documents within 23rd of April 2026 before 5 p.m. For detailed terms of reference for each position, including specific qualifications and other details, please log on to their official website, www.crawfishhimalayan.com. Only the shortlisted candidates will be contacted for further assessment. For further details, please contact HR at 17935634 or email at karmaw@chl.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties and Royal Family grace the opening of Rhododendron Festival in Merak. Government reviewing increase in DSA for patients referred abroad amid rising costs. Fuel subsidy could cost up to 1.4 billion ngultrum monthly. His Majesty the King and Her Majesty the Gyaltsuen, along with their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck and Gyaltsem Sonam Yangden Wangchuck, graced the opening of the second edition of the Rhododendron Festival at Shetemi, Merak. His Royal Highness the Gyaltshab, Azhi Yeitso Lhamo, government officials, guests, and over 8,000 attendees were present for the occasion. ཡུལ་ཕྱོགས་འདི་ཉིད་ན་གནས་པ་ལགས་སོ། བླ་མ་སེང་ལྡེང་གིས་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་མེ་ཏ་བུཉྫ་ཁ་ཡེ། The week-long festival, held from 3rd to 9th April at Shettimme, at approximately 2,900 meters above sea level, celebrates the flowering season when rhododendrons come into bloom across the highlands. Bhutan has approximately 46 species of rhododendron, of which 41 are found in the Merak and Sakteng area. Seven species are found around Shettimme itself. The festival is organized by Trashigang District Administration with support from the Economic Stimulus Plan and the Department of Tourism. Following the ceremonial opening, festivities included traditional dance and singing, highland games, and cultural storytelling around bonfires. Local products unique to the area, among them rhododendron wine, were also on display and available from local vendors. Their Majesties and Their Royal Highnesses arrived in Trashigang yesterday on a royal visit to eastern Bhutan. Their Majesties and Their Royal Highnesses visited the construction site of Ugyen Do-nga Choekhorling Shedra in Yonphula. His Majesty also visited Sherubtse College and granted an audience to the students and faculty. In the evening, His Majesty granted an audience to the district officials of Trashigang and Trashiyangtse. Phupgim, BBS News. World Bank approved $25 million to support Bhutan in creating jobs and strengthening the economy. The funding will support in building a stronger policy and institutional framework for private sector-led job creation. The funding will help improve the business environment by making it easier for companies to access finance and attract foreign investment. Officials say the program will also simplify taxes, reduce costs for businesses, and encourage more companies to register formally. In agriculture, the focus will be on strengthening farmer groups, improving subsidies, and boosting productivity. The program will also support workers by improving pension systems and promoting better working conditions, especially for women and youth. This is the first of three phases. Half of the funding will be a grant, while the rest will be low-interest loans. Samten Dolker, BBS News. The government might have to bring in a third operator if Bhutan Telecom does not reduce data charges. During the Meet the Press session, the Prime Minister said that while the government acknowledges concerns raised by Bhutan Telecom and BICMA, people should not be overcharged. According to the Prime Minister, Bhutan Telecom earns an annual profit of some 2 billion ngultrum, and he indicated that the current data prices are expensive. During the session, the Prime Minister said that BICMA and the Competition and Consumer Affairs Authority should ensure that people are not overcharged and have the authority to address the matter. The Prime Minister further added that the founder of the Airtel company has agreed to help bring in a third internet gateway in the country to support telecom operators. Meanwhile, the Industry, Commerce and Employment Minister said that BICMA is doing a costing analysis which will be completed by next month. He added that Bhutan Telecom had submitted a revised proposal to reduce data charges. However, the cabinet did not approve the proposal because it did not fully meet the committed 50% reduction. It was in March last year when the Prime Minister announced that the cabinet has approved 50% reduction on data charges. This is Sonam Yuden for BBS News. The government is reviewing a potential increase in the daily subsistence allowance, or DSA, for Bhutanese patients referred abroad for medical treatment. There are concerns that the current rates fall short of rising living costs. Under the 2008 National Guideline for Patient Referral Outside Bhutan, patients and their escorts receive 150 ngultrum each per day for the first month and 125 ngultrum for subsequent months. According to the finance minister, any revision to the DSA, while addressing genuine need, is being carefully considered within a broader policy framework to ensure that support measures remain equitable, fiscally sustainable, and consistent across all categories of patients requiring referral care. This is a work in progress. Ministry of Finance and Ministry of Health are working on this, especially the Jigme Dorji Wangchuck National Referral Hospital, National Medical Service, དེ་ཚུ་ལཱ་འབད་འབད་དེ་ལས་ང་བཅས་ལྷན་རྒྱས་གཞུང་ཚོགས་ལུ་ཚུར་སྦེ་ཏེ་ཨ་ནི་ཏེ་འགྱོ་ཚུགས་ཅི་ར་ཏེ་ག་དེ་སྦེ་ཐོན་རུང་ཡང་ཏེ་ར་གཞུང་གིས་སྦེ་འབད་འོང་ཞུ་ནི་ལགས། Meanwhile, the minister added that the total expenditure on patient referrals abroad has increased by over 300%. It was 175 million ngultrum some 10 years ago. Now the government is coughing up more than 700 million ngultrum. Further, the National Referral Hospital and the National Medical Services has been asked to review and update referral exclusion criteria to better reflect treatments that can now be provided within the country. This, according to the government, is to gradually reduce reliance on overseas referrals, optimize the use of national healthcare infrastructure, and improve overall system efficiency. This is Kinzang Lhaden, BBS News. Bhutanese working in the Gulf Cooperation Council countries are facing growing difficulties returning home. Limited flight options and rising travel costs are among the main challenges. In some cases, withheld passports have further complicated travel. Bhutanese in the Middle East told BBS that the absence of direct airline services has disrupted travel plans, leaving them with few alternatives. For many, the only feasible route is to arrange travel through tour operators to Saudi Arabia before continuing onward to Bhutan. གནམ་གྲུ་འབད་ནི་དེ་ལས་གནམ་གྲུའི་དོ་དོན་ཚུ་ག་ར་སྒོ་བསྡམས་ཏེ་ཡོད། Here, the main challenges stem from job disruptions and the closure of airspace. With all air routes shut, we have been relying on our savings to meet basic needs. The key assistance we need is in retrieving our passports, which are currently held by our employers. The Bhutanese embassy has been doing its best to support us, but we would appreciate if the process could be expedited. ས་ཨིན་ལགས། དེ་འབད་རུང་ཨ་ཙི་མགྱོགས་སུ་ཅིག་སྦེ་བྱིན་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ། Similar concerns are emerging across Gulf Cooperation Council countries. Bhutanese workers have taken to online platforms such as Telegram groups to raise the issue and seek help as more cases of withheld passports come to light. Despite these challenges, the government says Bhutanese in the region remain safe. The foreign minister said the Royal Bhutanese Embassy in Kuwait is in regular contact with the Bhutanese community across the Gulf Cooperation Council countries and continues to monitor their safety and well-being. As of now, more than 7,000 Bhutanese have registered with the embassy, with no reports of any nationals being harmed or injured. The minister said Bhutanese wishing to return home are being encouraged to do so voluntarily, depending on their individual circumstances. The embassy has been sharing information on available travel options and assisting with arrangements. Within the embassy, what we have done is we have formed a monitoring cell, and the monitoring cell, the team from the monitoring cell is submitting a daily report, situation report to the ministry and to the government here in Bhutan. Here, through Royal Government of Bhutan, we have created and started a national coordination committee in which many agencies are involved. In the event the situation deteriorates, we need to go for evacuation. If at all we need to go for evacuation, what all responsibilities will be taken by the respective agencies. The embassy has urged Bhutanese facing difficulties to come forward so that timely assistance can be provided. Samten Dolkar, BBS News. Thorthomi, one of the 17 potentially dangerous lakes in the country, is almost a fully formed lake now. With glaciers receding faster, the risks of a glacial lake outburst flood loom larger than ever. As part of its mitigation efforts, the National Centre for Hydrology and Meteorology is piloting siphoning for the second time to lower the lake's water level. The team recently assessed a new site at the lake in Lunana. This footage of the Thorthormi Lake was taken towards the end of March this year. It has transformed into a vast lake. Just a few years ago, Thorthormi was still in its formative stage, small ponds of melted glacier water gradually merging into a larger body. And for the people living nearby, these challenges are unfolding rapidly before their eyes. We used to go to Thorthormi to collect firewood. It was a beautiful place where we also took our cattle to graze. It was all glaciers. But now, with rising temperatures, the glaciers are melting faster than ever, and Thorthormi has become a lake. I grew up here and used to go to Thorthormi to collect firewood. Back then, it was more like ground, bushes, and only a small amount of water. Now, with warm temperatures, it has turned into a big lake over the past 5 years. It used to be just small ponds. ཆུང་ཀུ་ཆུང་ཀུ་ལས་ཨ་རི་ནང་གི་ཨ་ནི་མཚོ་འཁྱིལ་དོ་བཟུམ་ཅིག་ལས་བརྒལ་མེད་པ་དེ་ལགས། ཧེ་མ་དེ་ཏེ་ཐོར་ཐོམ་མཚོ་མེད་པ་དེ་ལགས། In the past, Thorthormi was not a lake. There were rocks and glaciers, and we went there to collect firewood and sung. Now the lake has become so big. ཤིང་འཐུ་འགྱོ་ནི་ཡོད་པ་དེ། ད་ཏེ་མཚོ་གནམ་མེད་ས་མེད་སྦོམ་ཡར་སོང་། According to a 2023 survey, the lake stretches over 4 kilometers in length and more than 1 kilometer in width. To the left of Thorthormi lies the Rapstang Lake, which remains relatively harmless under stable conditions. Further left is Betso, the smallest among the four major lakes in Lunana, while Lugi lies to the extreme right. Thorthormi currently possesses the greatest threat, particularly due to the fragile moraine wall separating it from Rapstang. Experts identify two major risks associated with Thorthormi and the potential for a glacial lake outburst flood. ཐོར་ཐོར་མི་གི་ཆུ་ཚད་དེ་རབ་སྟེང་གི་ཆུའི་ཚད་བ་དེ་མཐོ་སུ་ཅིག་སྦེ་ཡོད། Thorthormi sits at a higher elevation than Rapstang, separated by a moraine dam composed of glacier material. With rising temperatures, this moraine is thinning every year. If the moraine fails, the combined volumes of both lakes will wreak havoc. མཐོ་སུ་ཅིག་འབད་བ་ཅིན་ཨ་ནི་ས་གི་གྱང་དེ་རམ་འགྱོ་བ་ཅིན། This represents the worst case scenario. Experts estimate that the combined water volume could reach 53 million cubic meters, three to four times larger than the devastating 1994 flood from Lugi that wreaked havoc downstream. ཐོར་ཐོར་མི་གི་མཚོ་ནང་ལས་རང་བཞིན་གྱིས་ཐོན་འགྱོ་ས་གི་ཆུ་གི་གཡོག། If you look at the surroundings of the outlet of the Thorthormi Lake, the upper layer is soil, but beneath it is glacier ice. This makes the structure unstable. In the event of an avalanche or a large ice mass falling into the lake, it could generate waves strong enough to breach the outlet, triggering a GLOF. འབད་བ་ཅིན་ཁོ་ར་རྐྱངམ་ཅིག་སྦེ་རང་བཞིན་གྱིས་ཐོན་འོང་ནི་གི་ཉེན་ཁ། The subsidiary Lake 1, once separated by a moraine, has now merged with the Thorthormi Lake due to rapid ice melt. This is equally concerning as the threat of Thorthormi overtopping Rapstang. The fast changes are happening this side. When we were here for around 2 months, in front of our eyes, and the ice this side, it used to, you know, break off and float upward, getting the channel widened. That means the main lake and the subsidiary Lake 1 is getting connected. So now if we look here exactly at the location, now I have done the recent survey, bathymetry survey, just 2 days before, and the depth over there, between the channel, the previous channel that we had to have, it's now more than 6 meters. That means the ice beneath are already getting disappeared and melting. The National Centre for Hydrology and Meteorology tested siphoning from another site of the lake last year, which was ineffective. ད་ན་ཧིང་གཞེས་ནིང་ང་བཅས་ནཱ་ལས་འབད་ནི་སྦེ་ཨིན། ནཱ་ལུ་འབད། Earlier, there were two major challenges. A barrier prevented effective drainage from the main lake. However, our recent bathymetric survey shows the water depth has increased to around 12 meters from about 3 meters last year. This indicates that siphoning from this side may now be feasible. ང་བཅས་ལཱ་འབད་ནི་གི་སྟབས་བདེ་ནི་མས་ཟེར། Another challenge was the fragile terrain near the outlet. However, the team has now conducted detailed assessments using both ground and drone surveys. This time, the centre plans to pilot it from a newly assessed site. The works will begin in September this year. ང་བཅས་ག་ར་གནམ་ཌོརོན་གྱི་ཐོག་ལས་གྲའུནཌ། This year, we assisted the area through various means, including drone and ground survey, which helped us understand the situation. With this information in hand, we need to get back to the office and design a stable siphoning structure. It looks like we can test siphoning here, but cannot confirm it definitively yet. སེབ་ཊེམ་བར་ནང་ནཱ་འོང་མི་ག་ལས་ང་བཅས་ལཱ་འབད་ཚུགསཔ་ཅིག་སྦེ་ར་འབད་ནི་སྦེ། This time, the siphoning point is much closer to the top of the lake's natural barrier at just 5 to 6 meters. Last year, the height was over 9 meters, making the effort less effective. If successful, Bhutan will become the first country in the region to effectively mitigate GLOF threats using siphoning. As Thorthormi continues to expand at an alarming pace, the success of this pilot could prove critical, not just in lowering the lake's water level, but in safeguarding communities downstream from a disaster that is no longer a distant threat. This is Devika Pradhan for BBS News. The government could spend up to 1.4 billion ngultrum per month on fuel subsidies if current consumption patterns continue and fuel prices remain unchanged. The Prime Minister's office estimate that maintaining the subsidy at the current rate through June would result in a total expenditure of nearly 4 billion ngultrum. In a press release, the Prime Minister's office stated that the surge in global fuel prices in recent weeks, driven by external factors beyond the country's control, has led to an increase in fuel prices. Across several parts of the country, including Thimphu, people were seen rushing to fuel their vehicles. With effect from midnight, fuel prices in Thimphu increased to nearly 115 ngultrum per litre for petrol and to some 175 ngultrum per litre for diesel. However, with the subsidy in place, petrol is priced at 98 ngultrum per litre, while diesel is slightly higher at 98.31 ngultrum per litre. Despite the relief provided, the government acknowledged that the subsidy places a significant burden on government money. As a result, all public service agencies have been directed to implement measures to reduce fuel consumption, including walking to work, minimizing non-essential travel, and adopting remote working arrangements. The government has also appealed to the private sector and the general public to adopt similar practices, stressing that collective efforts and responsible fuel consumption are critical to easing pressure on national resources. Recognizing the impact on households and the economy, the government introduced a fuel subsidy under the National Fuel Price Smoothening Framework last month. The subsidy is reviewed fortnightly in line with global fuel price movements, with domestic fuel prices adjusted accordingly. The government maintains reserves to be used during emergencies. As of today, reserves stand at 15,000 units of LPG, 1.4 million litres of petrol, and nearly 1.5 million litres of diesel. However, the ministry stated that these reserves are intended for use only in worst-case scenarios, such as a complete supply disruption. Samten Dolkar, BBS News. Street lights installed nearly a decade ago in Samdrup Choling's new township in Samdrup Jongkhar have never been switched on. The project cost about 3 million ngultrum, but the system remains without electricity to this day. Residents now question why the infrastructure was built without ensuring a power connection and who is responsible for the delay. Rows of street light poles line the roads of Samdrup Choling township. But when night falls, the area remains in darkness. The lights have never worked because authorities never connected the system to electricity. Officials installed the street lights nearly 9 years ago when the government developed the new township. Since then, the infrastructure has remained unused. Bushes now cover many of the poles and bulbs, and some poles have already fallen. ཁྱིམ་རྐྱབ་མི་དེ་ཚུ་གིས་ཏེ་རྐྱབ་ཚར་ནུག། ཏེ་མ་རྐྱབ་མི་ཙམ་ཅིག་གིས་ད་ཚེར་མ་བཟུམ་ཅིག་ཐོགས། Some plot owners have constructed houses, but many have not, and their land has now turned into overgrown bushes. It doesn't even look like a town. If we had street lights, it would be much safer for us, especially as elephants frequently pass through this area. So proper lighting is very important. ཨོའི་ཏེ་ཨ་ནི་འབདཝ་ད་ལུ་སི་ཊི་རིཊ་ལའིཊ་འདི་གནམ་མེད་ས་མེད་ཁག་ཆེ་ཆེ་ཏོག་ཏོ་འདུག་ལགས། We keep wondering when the lights will come. It is very dark and we depend on house lights. Moving around at night feels unsafe, so street lighting is very important. They say this is a town, but we don't even have a tshogpa or mami to look after our concerns. With elephants frequently passing through, it is very risky. ཏེ་ལམ་ཅིག་གི་ཡང་གནོདཔ་བཀལ་ནི་གི་ཉེན་ཁ་གནམ་མེད་ས་མེད་འདུག། Samdrup Jongkhar District and Samdrup Choling Dungkhag Administration relocated about 30 residents from Sangchu Dharma to the new township in 2016. Authorities installed street lights as part of the township infrastructure. However, only nine residents have built houses in the area so far. The Samdrup Jongkhar District Administration says the street lights remain non-functional because the township does not have an electric transformer. Officials say they tried to install a transformer, but budget constraints delayed the work. The district administration says it will look into the issue and work towards installing the transformer. For now, the streetlights remain unused despite the spending of millions of public funds. For Kinley Wangchuk in Samdrup Jongkhar, this is Singye Dema, BBS News. That's all we have for this week. Thank you for watching. The Khendrup Foundation announces vacancy for the post of Executive Director on contract for 2 years and extension based on performance and organizational needs. The Khendrup Foundation is a growing non-profit organization based in Bhutan dedicated to supporting the propagation of Buddha Dharma and ensuring the continuity Longchen Nyingthig lineage. They are seeking a highly motivated and experienced executive director to lead the organization's strategic direction, program delivery, and institutional growth. Interested candidates fulfilling required eligibility criteria may submit your applications along with the relevant documents within 25th of April 2026. For details, please email at khedrupjobs@gmail.com. The National Pension Board announces vacancy for the post of Chief Executive Officer. Interested candidates must possess a minimum of a bachelor's degree, full-time, from a reputed or recognized university. Candidates holding a master's degree in relevant fields, finance, business, economics, or management, will be given preference. All eligible and interested candidates applying for the above position must submit a duly completed NPPF job application form along with all mandatory documents as listed in the TOR in a sealed and signed envelope addressed to the Chief, HRAD Head Office, Thimphu, on or before 1st of May 2026 during office hours. For further information or clarification, please call 17772027 or 02324140. Please visit nppf.org.bt to view the terms of reference and download the job application form. The Kendro Foundation announces vacancy for the post of Dharma Design Lab Manager. Interested candidates fulfilling required eligibility criteria may submit your applications along with the relevant documents within 25th of April 2025. For details, please email at khedrupjobs@gmail.com. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Crawfish Himalayan Limited, a DHI company, announces vacancies for the post of one electrician, three operations support staff, and one cleaner cum cook. Interested candidates may submit their applications along with the relevant documents within 23rd of April 2026 before 5 p.m. For detailed terms of reference for each position, including specific qualifications and other details, please log on to their official website, www.crawfishhimalayan.com. Only the shortlisted candidates will be contacted for further assessment. For further details, please contact HR at 17935634 or email at karmaw@chl.bt. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, I'm Ishi Gyaltshen and you're watching the English news on BBS. First, the headlines. Their Majesties the King and Gyaltshun join volunteers at Gelephu Mindfulness City. Country's economy projected to grow by nearly 7% this year, according to Asian Development Bank. And India and Bhutan finalize export tariff for PHPA 2 at 5.10 ngultrum per unit. Now the details. His Majesty the King, Her Majesty the Gyaltshun, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsuen Sonam Yangden Wangchuck are in Gelephu for the ongoing sixth volunteer program for Gelephu Mindfulness City, running from April 10 to 14. Around 8,100 volunteers are taking part in this round, drawn from monasteries, the general public, government ministries, district administrations, businesses, and Bhutanese living in Australia. Work this round covers clearing and land preparation across several sites, including 45 acres at Lekithang, over 1,000 acres at Samdrupling and Tashiling, sections of the planned Jangchub 108 Chörtens, the Central Park area, and the riverside and wetland parks. The program has grown steadily since it began. Across the first five rounds, 285,700 volunteers contributed over 32 working days, averaging 8,930 per day. Participation rose from 2,453 volunteers in round one to 16,100 in round five. This is Deki Lhazom for BBS News. Bhutan's economy is projected to grow by nearly 7% this year, with growth expected to pick up further next year. It is driven largely by the construction of large-scale hydropower projects. This is according to the latest Asian Development Bank Outlook 2026. According to ADB's outlook, industrial output is projected to increase to more than 12% this year and 10.6% next year. It is expected to remain the primary driver of economic activity over the years. However, fiscal deficit is expected to widen to 3.5% this year as capital expenditure increases. This is due to the implementation of the 13th Five-Year Plan and a decline in revenue due to the rollout of tax reforms this year. Moreover, the outlook also forecasts that a prolonged conflict in the Middle East would increase fuel and import costs, which would further expand the fiscal deficit. Last year, Bhutan's economy grew by 8.5%, driven by hydropower expansion, a surge in industrial activity, and tourism sector. Electricity generation increased by over 20%, supported by the commissioning of projects like the 1020 megawatt Punatsangchhu II hydropower project. Tourism also rebounded, with arrivals rising by 30%, boosting activity across hotels, restaurants, and transport services. However, inflation climbed to 3.5% last year, with food inflation reaching 5.5%. At the same time, fiscal deficit widened to 2.7% of GDP as government expenditure rose to 30%, driven mainly by increased capital investments. This is Deki Lhazom for BBS News. Although the country's economy is projected to grow, concerns remain over how sustainable that growth will be. To discuss more on this, our reporter Deki Lhazom spoke with the senior economic officer of the Bhutan Resident Mission of ADB. So GDP growth is set for 7.2% by 2027 la, but this is mostly from construction of new projects rather than selling more electricity la. So how can the country stay financially stable when growth is driven by construction rather than immediate export earnings la? So it's not a bad thing, you know, for the economy to grow based on construction activities. Because Bhutan depends a lot on imports, the imports will increase, and the increased import will have pressure on external balances. So for a stable macroeconomic situation to persist, what is important is fiscal and monetary management are prudent, the reserves are managed properly, and the construction happens on time, and the commissioning of the hydropower projects are done as planned. The government has reformed taxes and started a new 5% GST la, but the budget deficit is still expected to rise to 4% of the GDP by next year la. So will these tax changes bring in enough money to the country, or is there a risk of increasing national debt la? Fiscal reforms such as the GST that the government recently introduced are important. It will be unlikely that the reformed new tax system can fully cover the budgetary need or the fiscal needs of the government. Why? Because, you know, expenditure pressure is higher than the revenue stream. So the current revenue stream is not in a position to offset the expenditure pressure. But it's not something that's unmanageable. So the report highlights that crypto-related imports significantly widened the trade deficit last year la. So going forward, do you see crypto-related activities as an opportunity or as a risk for Bhutan's economic stability la? The price volatility. So there's no control, over which we do not have control. It's a globally driven supply and market-driven price. So that's the inherent risks with crypto, investment in crypto. But there are other issues that are manageable, which is like, for example, if a country initiates a crypto program or a project, the imports are gonna increase. Import of crypto-related equipments are gonna increase, which will hit the current account balance, which will hit the trade balance. But these are something manageable if plannings are done properly. Is it just the problem? No, because we have seen in the past that it has the capability to become a source of funding for the government. So there are advantages, and it is also laden with risks, and we understand that. So with external risks such as global conflicts, inflation and climate-related disruptions la, what can we do to handle these shocks in the next few years? Well, let me just talk on the Middle East crisis, which has increased the fuel price. The options are limited to what the government is currently doing, providing fuel price subsidies and managing stock. But if the issue persists, then the sustainability issue of the current fiscal measure comes in. The reports are there that the fiscal pressure on the government because of the subsidy is about 1.3 billion ngultrum a month. So if the government is to subsidize the fuel price for a year, the fiscal deficit is going to widen. One of the near-term corrective measure then is to take a strategic, focused approach of providing fiscal subsidy. Say, like, give it to the most needed one. And then allocation strategy. Say, like, there's a stark crisis of supply, fuel supply. Who gets the fuel first? That kind of a strategy and framework, if not already in existence, must be initiated. Nearly half of the road widening works along the Gangola-Autsho stretch in Lhuentse has been completed. This has brought some relief to commuters as they no longer have to endure disruption and detour along a bumpy and rough route. The maintenance of the 30-kilometer secondary national highway had forced travelers to take a detour through Tsakaling Gewog in Mongar for several months. The diversion, which added up to 2 hours to the journey, was in poor condition and became even more challenging during rainy weather. གདོང་ལེན་འདི་ལེ་ཤ་ཐོན། ཏེ་ཨིན་དེ་ར་འབད་དེ་འབད་རུང་ There were many inconveniences, but we could not maintain the road as it was temporary. Moreover, we had limited budget. Our focus was on the highway, and we are spending most of the budget on that road. འདི་གིས་སྦེ་ཏེ་ད་ང་བཅས་ཀྱིས་མང་ཤོས་མངམ་ར་མ་དངུལ་འདི་ང་བཅས་མང་ཆེ་བ་ཅིག་མར་ར་བཏང་དོ་ཟེར་ཞུ་ནི་སྦེ་ལགས། Officials said widening works took some time due to rock cutting works at the Dorjilung site. དུས་ཡུན་འབད་བ་ཅིན་ཧ་ལམ་ཟླཝ་བཞི་དེ་ཅིག་འགོར་ནུག་ཟེར་ཞུ་ནི་སྦེ་ལགས། དེ་འབདཝ་ད་ང་བཅས་སྔོན་མ་གི་འཆར་གཞི་དང་ཡིག་ཐོག་གི་འཆར་གཞི་འབདཝ་ད་ It took us up to 4 months. Initially, as per work plan, that job was assigned for a period of 6 months, but we completed it before the deadline. During the widening work, we had to cut 50 meters of the cliff. We faced several challenges. Although there were no casualties, three machines were damaged. དེ་འབདཝ་ད་མེ་ཤིན་འདི་ཚུ་ཏེ་མེ་ཤིན་གསུམ་དེ་ཅིག་ཏེ་མེདཔ་བཏང་ད་ཡི་ཟེར་ཞུ་ནི་སྦེ་ལགས། The overall physical work status of the ongoing road widening from Gangola to Autsho remains at 50% complete, with remaining works like laying wet mixed macadam and blacktopping. Officials are urging travelers to remain cautious and avoid traveling at night, as the area remains vulnerable to falling boulders. For Namgay Wangchuk in Lhuentse, Tshering Zam, BBS News. For residents of three remote chiwogs in Trashiyangtse, access to basic healthcare remains a challenge. Besides not having access to motorable roads, there is only one health assistant to provide healthcare services to all three chiwogs. Amid these challenges, residents are calling for the deployment of an additional female health worker at their health center. This is the Milongkhar Primary Health Center that caters to the people of Dukti Kashing, Namthi Yarphe and Chema Milongkhar Chiwogs under Yarlang Gewog. On an average, the center attends to around 10 patients every day. Currently, a lone male health assistant provides basic healthcare services to the people. The people of Dukti Kashing and Namthi Yarphe Chiwogs have to walk for nearly 2 hours to reach the center. Residents say that when the health assistant goes out on official duty, the center remains closed. They say having a female health worker would make it easier, especially for women. If there is a female health worker, it would be more convenient for us. Many women feel uncomfortable during pregnancy checkups and procedures like pap smear. Also, when the health assistant goes out on official duty, the center remains closed. Having an additional female health worker would make a big difference. Women often feel shy discussing maternal health issues with a male health worker. Some even have to travel to Trashigang or Trashiyangtse hospitals, which is a burden for our people. Without road access, it is difficult to travel elsewhere for healthcare services. We also hesitate to discuss women-related health issues with a male health worker. Being in a remote area, we really need a female health worker here. Meanwhile, The Dzongkhag health officer said that due to a nationwide shortage of health workers, deploying additional staff immediately is not possible. However, the Dzongkhag is working closely with the Ministry of Health to address the issue. The Melongkhar Primary Health Center currently serves 105 households, including school staff, across three chiwogs in Yarlang Gewog. For Sonam Dargay in Trashiyangtse, this is Sonam Yuden for BBS News. The Bhutan Qualifications and Professional Certification Authority, or BQPCA, has received an International Quality Management Certification. The authority was awarded the ISO 9001:2015 certification by the Total Quality Certification Services International, based in Australia. It is expected to strengthen transparency and credibility in the country's regulatory, qualification and professional system. ISO 9001 is a globally recognized standard for quality management systems. The certification was awarded in February this year after the Total Quality Certification Services International conducted independent audits. The ISO certification provides a framework for organizations to ensure their products and services consistently meet customer requirements while continuously improving their overall performance. We will be known for the credibility of the organization la. We achieve certain international benchmarks, and that will build trust and confidence of our clients that BQPCA is now a credible organization that they have confidence la. Now, when it comes to benefits, it goes through and through la. First thing is the BQPCA itself, starting with the officers here, the staff here, all employees are kind of quality aware. They know what is ISO, they know what is quality, they know what is quality management system, and they will maintain the quality performance in the future. It took almost a year for BQPCA to get certified by the Total Quality Certification Services International. The certification covers key regulatory functions, including professional registration for medical, health and engineering professionals, accreditation of Higher Education Council, and program accreditation for technical and vocational education and training. Officials say the certification will help strengthen confidence in Bhutan's qualifications and professional systems, both nationally and internationally. Once BQPCA is certified ISO, means that BQPCA will be included in the list of the ISO certified by that particular company. So we are certified by TQCSI, which is based in Australia. And TQCSI has about 40 countries certified. So our name will be included, Bhutan BQPCA will be included in the list of the agency certified by TQCSI. Following the certification, the authority will focus on staff capacity building and awareness training while ensuring compliance with ISO standards through regular internal and external audits. BQPCA is the national regulator responsible for qualification, accreditation, and professional certification in the country. This is Sonam Yuden for BBS News. The Government of India and Bhutan have finalized the export tariff for the Punatsangchhu 2 hydropower project. The price has been set at 5.10 ngultrum per unit, the highest tariff for a hydropower project in Bhutan so far. The 1020 megawatt Punatsangchhu 2 hydropower project will generate around 4.5 billion units of electricity annually. It is enough to power around 3 million households a year. This is expected to help the country's economy by providing a boost to the national GDP. During lean seasons, about 20% of the electricity will be used within the country, while the rest will be exported to India. The final tariff was determined based on project and financing costs, operation and maintenance expenses, and current market conditions. Hydropower remains important for the country's economy as it helps fund government budgets, public services, and infrastructure development. However, long-term risks such as climate change, glacier melt, and sediment buildup in rivers remain a concern. The government is exploring solutions like reservoir and pumped storage to ensure the energy sector remains resilient against climate change. This is Deki Lhazom for BBS News. A reminder of the headlines. Their Majesties the King and Gyaltsuen joined volunteers at Gelephu Mindfulness City. Country's economy projected to grow by nearly 7% this year, according to Asian Development Bank. And India and Bhutan finalize export tariff for PHPA 2 at 5.10 ngultrum per unit. In the weather forecast from the National Centre for Hydrology and Meteorology, it will be mostly cloudy to cloudy with light rain across the country during the next 3 days. Moderate rainfall is likely over isolated parts in the south and light snowfall over high altitude regions and passes during the period. Thunderstorms and wind gusts are also likely over isolated places. And that brings us to the end of the news. You can find all our stories on our website and social media. Thank you for watching. Take care. The Khedrup Foundation announces vacancy for the post of Executive Director on contract for 2 years and extension based on performance and organizational needs. The Khedrup Foundation is a growing non-profit organization based in Bhutan dedicated to supporting the propagation of Buddha Dharma and ensuring the continuity Longchen Nyingthig lineage. They are seeking a highly motivated and experienced executive director to lead the organization's strategic direction, program delivery, and institutional growth. Interested candidates fulfilling required eligibility criteria may submit your applications along with the relevant documents within 25th of April 2026. For details, please email at khedrupjobs@gmail.com. The National Pension Board announces vacancy for the post of Chief Executive Officer. Interested candidates must possess a minimum of a bachelor's degree, full-time, from a reputed or recognized university. Candidates holding a master's degree in relevant fields, finance, business, economics, or management, will be given preference. All eligible and interested candidates applying for the above position must submit a duly completed NPPF job application form along with all mandatory documents as listed in the TOR in a sealed and signed envelope addressed to the Chief, HRAD, Head Office, Thimphu, on or before 1st of May 2026 during office hours. For further information or clarification, please call 17772027 or 02324140. Please visit nppf.org.bt to view the terms of reference and download the job application form. The Khedrup Foundation announces vacancy for the post of Dharma Design Lab Manager. Interested candidates fulfilling required eligibility criteria may submit your applications along with the relevant documents within 25th of April 2025. For details, please email at khedrupjobs@gmail.com. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Crawfish Himalayan Limited, a DHI company, announces vacancies for the post of one electrician, three operations support staff, and one cleaner cum cook. Interested candidates may submit their applications along with the relevant documents within 23rd of April 2026 before 5 p.m. For detailed terms or reference for each position, including specific qualifications and other details, please log on to their official website, www.crawfishhimalayan.com. Only the shortlisted candidates will be contacted for further assessment. For further details, please contact HR at 17935634 or email at karmaw@chl.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties and Royal Family grace the opening of Rhododendron Festival in Merak. Government reviewing increase in DSA for patients referred abroad amid rising costs. Fuel subsidy could cost up to 1.4 billion ngultrum monthly. His Majesty the King and Her Majesty the Gyaltsuen, along with their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck and Gyaltsem Sonam Yangden Wangchuck, graced the opening of the second edition of the Rhododendron Festival at Shetemi, Merak. His Royal Highness the Gyaltsab, Aji Yeitso Lhamo, government officials, guests, and over 8,000 attendees were present for the occasion. མཁའ། གཞན་ཡང་ཡུལ་ཕྱོགས་འདི་ཉིད་ན་གནས་པ་ལ་སོགས་བླ་མ་སེང་ལྡེང་གི་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མི་ཏ་བཛྲ་ཁ་ཡེ། The week-long festival, held from 3rd to 9th April at Shettimme, at approximately 2,900 meters above sea level, celebrates the flowering season when rhododendrons come into bloom across the highlands. Bhutan has approximately 46 species of rhododendron, of which 41 are found in the Merak and Sakteng area. Seven species are found around Shettimme itself. The festival is organized by Trashigang District Administration with support from the Economic Stimulus Plan and the Department of Tourism. Following the ceremonial opening, festivities included traditional dance and singing, highland games, and cultural storytelling around bonfires. Local products unique to the area, among them rhododendron wine, were also on display and available from local vendors. Their Majesties and Their Royal Highnesses arrived in Trashigang yesterday on a royal visit to eastern Bhutan. Their Majesties and Their Royal Highnesses visited the construction site of Ugyen Do-nga Choekhorling Shedra in Yonphula. His Majesty also visited Sherubtse College and granted an audience to the students and faculty. In the evening, His Majesty granted an audience to the district officials of Trashigang and Trashiyangtse. Phub Gyem, BBS News. World Bank approved $25 million to support Bhutan in creating jobs and strengthening the economy. The funding will support in building a stronger policy and institutional framework for private sector-led job creation. The funding will help improve the business environment by making it easier for companies to access finance and attract foreign investment. Officials say the program will also simplify taxes, reduce costs for businesses, and encourage more companies to register formally. In agriculture, the focus will be on strengthening farmer groups, improving subsidies, and boosting productivity. The program will also support workers by improving pension systems and promoting better working conditions, especially for women and youth. This is the first of three phases. Half of the funding will be a grant, while the rest will be low-interest loans. Samten Dolker, BBS News. The government might have to bring in a third operator if Bhutan Telecom does not reduce data charges. During the Meet the Press session, the Prime Minister said that while the government acknowledges concerns raised by Bhutan Telecom and BICMA, people should not be overcharged. According to the Prime Minister, Bhutan Telecom earns an annual profit of some 2 billion ngultrum, and he indicated that the current data prices are expensive. During the session, the Prime Minister said that BICMA and the Competition and Consumer Affairs Authority should ensure that people are not overcharged and have the authority to address the matter. The Prime Minister further added that the founder of the Airtel company has agreed to help bring in a third internet gateway in the country to support telecom operators. Meanwhile, the Industry, Commerce and Employment Minister said that BICMA is doing a costing analysis which will be completed by next month. He added that Bhutan Telecom had submitted a revised proposal to reduce data charges. However, the cabinet did not approve the proposal because it did not fully meet the committed 50% reduction. It was in March last year when the Prime Minister announced that the cabinet has approved 50% reduction on data charges. This is Sonam Yuden for BBS News. The government is reviewing a potential increase in the daily subsistence allowance, or DSA, for Bhutanese patients referred abroad for medical treatment. There are concerns that the current rates fall short of rising living costs. Under the 2008 National Guideline for Patient Referral Outside Bhutan, patients and their escorts receive 150 ngultrum each per day for the first month and 125 ngultrum for subsequent months. According to the finance minister, any revision to the DSA, while addressing genuine need, is being carefully considered within a broader policy framework to ensure that support measures remain equitable, fiscally sustainable, and consistent across all categories of patients requiring referral care. This is a work in progress. Ministry of Finance and Ministry of Health are working on this, especially the Jigme Dorji Wangchuck National Referral Hospital, National Medical Service, དེ་ཚུ་ལཱ་འབད་འབད་དེ་ལས་ང་བཅས་ལྷན་རྒྱས་གཞུང་ཚོགས་ལུ་ཚུར་སྦེ་ཏེ་ཨ་ནི་ཏེ་འགྱོ་ཚུགས་ཅི་ར་ཏེ་ག་དེ་སྦེ་ཐོན་རུང་ཡང་ཏེ་ར་གཞུང་གིས་སྦེ་འབད་འོང་ཞུ་ནི་ལགས། Meanwhile, the minister added that the total expenditure on patient referrals abroad has increased by over 300%. It was 175 million ngultrum some 10 years ago. Now the government is coughing up more than 700 million ngultrum. Further, the National Referral Hospital and the National Medical Services has been asked to review and update referral exclusion criteria to better reflect treatments that can now be provided within the country. This, according to the government, is to gradually reduce reliance on overseas referrals, optimize the use of national healthcare infrastructure, and improve overall system efficiency. This is Kinzang Lhaden, BBS News. Bhutanese working in the Gulf Cooperation Council countries are facing growing difficulties returning home. Limited flight options and rising travel costs are among the main challenges. In some cases, withheld passports have further complicated travel. Bhutanese in the Middle East told BBS that the absence of direct airline services has disrupted travel plans, leaving them with few alternatives. For many, the only feasible route is to arrange travel through tour operators to Saudi Arabia before continuing onward to Bhutan. གནམ་གྲུ་འབད་ནི་དེ་ལས་གནམ་གྲུའི་དོ་དོན་ཚུ་ག་ར་སྒོ་བསྡམས་ཏེ་ཡོད། Here, the main challenges stem from job disruptions and the closure of airspace. With all air routes shut, we have been relying on our savings to meet basic needs. The key assistance we need is in retrieving our passports, which are currently held by our employers. The Bhutanese embassy has been doing its best to support us, but we would appreciate if the process could be expedited. ས་ཨིན་ལགས། དེ་འབད་རུང་ཨ་ཙི་མགྱོགས་སུ་ཅིག་སྦེ་བྱིན་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ། Similar concerns are emerging across Gulf Cooperation Council countries. Bhutanese workers have taken to online platforms such as Telegram groups to raise the issue and seek help as more cases of withheld passports come to light. Despite these challenges, the government says Bhutanese in the region remain safe. The foreign minister said the Royal Bhutanese Embassy in Kuwait is in regular contact with the Bhutanese community across the Gulf Cooperation Council countries and continues to monitor their safety and well-being. As of now, more than 7,000 Bhutanese have registered with the embassy, with no reports of any nationals being harmed or injured. The minister said Bhutanese wishing to return home are being encouraged to do so voluntarily, depending on their individual circumstances. The embassy has been sharing information on available travel options and assisting with arrangements. Within the embassy, what we have done is we have formed a monitoring cell, and the monitoring cell, the team from the monitoring cell is submitting a daily report, situation report to the ministry and to the government here in Bhutan. Here, through Royal Government of Bhutan, we have created and started a national coordination committee in which many agencies are involved. In the event the situation deteriorates, we need to go for evacuation. If at all we need to go for evacuation, what all responsibilities will be taken by the respective agencies. The embassy has urged Bhutanese facing difficulties to come forward so that timely assistance can be provided. Samten Dolkar, BBS News. Thorthomi, one of the 17 potentially dangerous lakes in the country, is almost a fully formed lake now. With glaciers receding faster, the risks of a glacial lake outburst flood loom larger than ever. As part of its mitigation efforts, the National Centre for Hydrology and Meteorology is piloting siphoning for the second time to lower the lake's water level. The team recently assessed a new site at the lake in Lunana. This footage of the Thorthomi Lake was taken towards the end of March this year. It has transformed into a vast lake. Just a few years ago, Thorthomi was still in its formative stage, small ponds of melted glacier water gradually merging into a larger body. And for the people living nearby, these challenges are unfolding rapidly before their eyes. We used to go to Thorthomi to collect firewood. It was a beautiful place where we also took our cattle to graze. It was all glaciers. But now, with rising temperatures, the glaciers are melting faster than ever, and Thorthomi has become a lake. I grew up here and used to go to Thorthomi to collect firewood. Back then, it was more like ground, bushes, and only a small amount of water. Now, with warm temperatures, it has turned into a big lake over the past 5 years. It used to be just small ponds. ཆུང་ཀུ་ཆུང་ཀུ་ལས་ཨ་རི་ནང་གི་ཨ་ནི་མཚོ་འཁྱིལ་དོ་བཟུམ་ཅིག་ལས་བརྒལ་མེད་པ་དེ་ལགས། ཧེ་མ་དེ་ཏེ་ཐོར་ཐོམ་མཚོ་མེད་པ་དེ་ལགས། In the past, Thorthomi was not a lake. There were rocks and glaciers, and we went there to collect firewood and sung. Now the lake has become so big. ཤིང་འཐུ་འགྱོ་ནི་ཡོད་པ་དེ། ད་ཏེ་མཚོ་གནམ་མེད་ས་མེད་སྦོམ་ཡར་སོང་། According to 2023 survey, the lake stretches over 4 kilometers in length and more than 1 kilometer in width. To the left of Thorthomi lies the Rapstang Lake, which remains relatively harmless under stable conditions. Further left is Betso, the smallest among the four major lakes in Lunana, while Lugi lies to the extreme right. Thorthomi currently possesses the greatest threat, particularly due to the fragile moraine wall separating it from Rapstang. Experts identify two major risks associated with Thorthomi and the potential for a glacial lake outburst flood. ཐོར་ཐོར་མི་གི་ཆུ་ཚད་དེ་རབ་སྟེང་གི་ཆུའི་ཚད་བ་དེ་མཐོ་སུ་ཅིག་སྦེ་ཡོད། Thorthomi sits at a higher elevation than Rapstang, separated by a moraine dam composed of glacier material. With rising temperatures, this moraine is thinning every year. If the moraine fails, the combined volumes of both lakes will wreak havoc. མཐོ་སུ་ཅིག་འབད་བ་ཅིན་ཨ་ནི་ས་གི་གྱང་དེ་རམ་འགྱོ་བ་ཅིན། This represents the worst-case scenario. Experts estimate that the combined water volume could reach 53 million cubic meters, three to four times larger than the devastating 1994 flood from Lugi that wreaked havoc downstream. ཐོར་ཐོར་མི་གི་མཚོ་ནང་ལས་རང་བཞིན་གྱིས་ཐོན་འགྱོ་ས་གི་ཆུ་གི་ If you look at the surroundings of the outlet of the Thorthomi Lake, the upper layer is soil, but beneath it is glacier ice. This makes the structure unstable. In the event of an avalanche or a large ice mass falling into the lake, it could generate waves strong enough to breach the outlet, triggering a GLOF. ཁོ་ར་རྐྱངམ་ཅིག་སྦེ་རང་བཞིན་གྱིས་ཐོན་འོང་ནི་གི་ཉེན་ཁ། The subsidiary Lake 1, once separated by a moraine, has now merged with the Thorthomi Lake due to rapid ice melt. This is equally concerning as the threat of Thorthomi overtopping Rapstang. The fast changes are happening this side. When we were here for around 2 months, in front of our eyes, and the ice this side, it used to, you know, break off and float upward, getting the channel widened. That means the main lake and the subsidiary Lake 1 is getting connected. So now if we look here exactly at the location, now I have done the recent survey, bathymetry survey, just 2 days before, and the depth over there, between the channel, the previous channel that we had to have, it's now more than 6 meters. That means the ice beneath are already getting disappeared and melting. The National Centre for Hydrology and Meteorology tested siphoning from another site of the lake last year, which was ineffective. ད་ན་ཧིང་གཞེས་ནིང་ང་བཅས་ནཱ་ལས་འབད་ནི་སྦེ་ཨིན། ནཱ་ལུ་འབད། Earlier, there were two major challenges. A barrier prevented effective drainage from the main lake. However, our recent bathymetric survey shows the water depth has increased to around 12 meters from about 3 meters last year. This indicates that siphoning from this side may now be feasible. ང་བཅས་ལཱ་འབད་ནི་གི་སྟབས་བདེ་ནི་མས་ཟེར། Another challenge was the fragile terrain near the outlet. However, the team has now conducted detailed assessments using both ground and drone surveys. This time, the centre plans to pilot it from a newly assessed site. The works will begin in September this year. ང་བཅས་ག་ར་གནམ་ཌོརོན་གྱི་ཐོག་ལས་གྲའུནཌ། This year, we assisted the area through various means, including drone and ground survey, which helped us understand the situation. With this information in hand, we need to get back to the office and design a stable siphoning structure. It looks like we can test siphoning here, but cannot confirm it definitively yet. སེབ་ཊེམ་བར་ནང་ནཱ་འོང་མི་ག་ལས་ང་བཅས་ལཱ་འབད་ཚུགསཔ་ཅིག་སྦེ་ར་འབད་ནི་སྦེ། This time, the siphoning point is much closer to the top of the lake's natural barrier at just 5 to 6 meters. Last year, the height was over 9 meters, making the effort less effective. If successful, Bhutan will become the first country in the region to effectively mitigate GLOF threats using siphoning. As Thorthormi continues to expand at an alarming pace, the success of this pilot could prove critical, not just in lowering the lake's water level, but in safeguarding communities downstream from a disaster that is no longer a distant threat. This is Devika Pradhan for BBS News. The government could spend up to 1.4 billion ngultrum per month on fuel subsidies if current consumption patterns continue and fuel prices remain unchanged. The Prime Minister's office estimate that maintaining the subsidy at the current rate through June would result in a total expenditure of nearly 4 billion ngultrum. In a press release, the Prime Minister's office stated that the surge in global fuel prices in recent weeks, driven by external factors beyond the country's control, has led to an increase in fuel prices. Across several parts of the country, including Thimphu, people were seen rushing to fuel their vehicles. With effect from midnight, fuel prices in Thimphu increased to nearly 115 ngultrum per litre for petrol and to some 175 ngultrum per litre for diesel. However, with the subsidy in place, petrol is priced at 98 ngultrum per litre, while diesel is slightly higher at 98.31 ngultrum per litre. Despite the relief provided, the government acknowledged that the subsidy places a significant burden on government money. As a result, all public service agencies have been directed to implement measures to reduce fuel consumption, including walking to work, minimizing non-essential travel, and adopting remote working arrangements. The government has also appealed to the private sector and the general public to adopt similar practices, stressing that collective efforts and responsible fuel consumption are critical to easing pressure on national resources. Recognizing the impact on households and the economy, the government introduced a fuel subsidy under the National Fuel Price Smoothening Framework last month. The subsidy is reviewed fortnightly in line with global fuel price movements, with domestic fuel prices adjusted accordingly. The government maintains reserves to be used during emergencies. As of today, reserves stand at 15,000 units of LPG, 1.4 million litres of petrol, and nearly 1.5 million litres of diesel. However, the ministry stated that these reserves are intended for use only in worst-case scenarios, such as a complete supply disruption. Samten Dolkar, BBS News. Street lights installed nearly a decade ago in Samdrup Choling's new township in Samdrup Jongkhar have never been switched on. The project cost about 3 million ngultrum, but the system remains without electricity to this day. Residents now question why the infrastructure was built without ensuring a power connection and who is responsible for the delay. Rows of street light poles line the roads of Samdrup Choling township. But when night falls, the area remains in darkness. The lights have never worked because authorities never connected the system to electricity. Officials installed the street lights nearly 9 years ago when the government developed the new township. Since then, the infrastructure has remained unused. Bushes now cover many of the poles and bulbs, and some poles have already fallen. ཁྱིམ་རྐྱབ་མི་དེ་ཚུ་གིས་ཏེ་རྐྱབ་ཚར་ནུག། ཏེ་མ་རྐྱབ་མི་ཙམ་ཅིག་གིས་ད་ཚེར་མ་བཟུམ་ཅིག་ཐོག། Some plot owners have constructed houses, but many have not, and their land has now turned into overgrown bushes. It doesn't even look like a town. If we had street lights, it would be much safer for us, especially as elephants frequently pass through this area. So proper lighting is very important. ཨོའི་ཏེ་ཨ་ནི་འབདཝ་ད་ལུ་སི་ཊིརིཊ་ལའིཊ་འདི་གནམ་མེད་ས་མེད་ཁག་ཆེ་ཆེ་ཏོག་ཏོ་འདུག་ལགས། We keep wondering when the lights will come. It is very dark and we depend on house lights. Moving around at night feels unsafe, so street lighting is very important. They say this is a town, but we don't even have a tshogpa or mami to look after our concerns. With elephants frequently passing through, it is very risky. ཏེ་ལམ་ཅིག་གིས་ཡང་གནོདཔ་བཀལ་ནི་གི་ཉེན་ཁ་གནམ་མེད་ས་མེད་འདུག། Samdrup Jongkhar District and Samdrup Choling Dungkhag Administration relocated about 30 residents from Sangchu Dhamma to the new township in 2016. Authorities installed street lights as part of the township infrastructure. However, only nine residents have built houses in the area so far. The Samdrup Jongkhar District Administration says the street lights remain non-functional because the township does not have an electric transformer. Officials say they tried to install a transformer, but budget constraints delayed the work. The district administration says it will look into the issue and work towards installing the transformer. For now, the street lights remain unused despite the spending of millions of public funds. For Kinley Wangchuk in Samdrup Jongkhar, this is Singye Dema, BBS News. That's all we have for this week. Thank you for watching. The Khendrup Foundation announces vacancy for the post of Executive Director on contract for 2 years and extension based on performance and organizational needs. The Khendrup Foundation is a growing non-profit organization based in Bhutan dedicated to supporting the propagation of Buddha Dharma and ensuring the continuity Longchen Nyingthig lineage. They are seeking a highly motivated and experienced executive director to lead the organization's strategic direction, program delivery, and institutional growth. Interested candidates fulfilling required eligibility criteria may submit your applications along with the relevant documents within 25th of April 2026. For details, please email at khedrupjobs@gmail.com. The National Pension Board announces vacancy for the post of Chief Executive Officer. Interested candidates must possess a minimum of a bachelor's degree, full-time, from a reputed or recognized university. Candidates holding a master's degree in relevant fields, finance, business, economics, or management, will be given preference. All eligible and interested candidates applying for the above position must submit a duly completed NPPF job application form along with all mandatory documents as listed in the TOR in a sealed and signed envelope addressed to the Chief, HRAD Head Office, Thimphu, on or before 1st of May 2026 during office hours. For further information or clarification, please call 17772027 or 02324140. Please visit nppf.org.bt to view the terms of reference and download the job application form. The Kendro Foundation announces vacancy for the post of Dharma Design Lab Manager. Interested candidates fulfilling required eligibility criteria may submit your applications along with the relevant documents within 25th of April 2025. For details, please email at khedrupjobs@gmail.com. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Crawfish Himalayan Limited, a DHI company, announces vacancies for the post of one electrician, three operations support staff, and one cleaner cum cook. Interested candidates may submit their applications along with the relevant documents within 23rd of April 2026 before 5 p.m. For detailed terms of reference for each position, including specific qualifications and other details, please log on to their official website, www.crawfishhimalayan.com. Only the shortlisted candidates will be contacted for further assessment. For further details, please contact HR at 17935634 or email at karmaw@chl.bt. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. སྒོ་དང་། མཚན་མ་མེད་པའི་སྒོ་དང་། མཚན་མ་དང་མ་དང་མེད་པའི་སྒོ་དང་། སེམས་ཅན་གྱི་སྒོ་དང་། མངོན་པར་འདུ་བྱེད་མེད་པའི་སྒོ་དང་། སྐྱེ་བ་མངོན་པར་འདུ་བྱེད་སྐྱེ་བ་མེད་པའི་སྒོ་དང་། སྐྱེ་བ་མེད་པའི་ཀུན་ཏུ་བསྟེན་པའི་སྒོ་དང་། འབྱུང་བ་མེད་པའི་སྒོ་དང་། ཕུང་པོ་དང་ཁམས་དང་སྐྱེ་མཆེད་རྣམས་སྒོ་དང་། སྐྱེ་བ་མེད་པའི་སྒོ་དང་། སྐྱེ་བ་མེད་པའི་འབྱུང་བའི་སྒོ་དང་། དབེན་པའི་སྒོ་དང་། སེམས་ཅན་ཐམས་ཅད་སེམས་པར་བྱ་བའི་སྒོ་དང་། ཆོས་ཀྱི་དབྱིངས་ཀྱི་སྒོ་དང་། ཆོས་ཐམས་ཅད་སོ་སོར་རྟོག་པའི་སྒོ་དང་། འཇིག་རྟེན་པའི་སྒོ་དང་། སེམས་དང་བསམ་པའི་སྒོ་དང་། རང་བྱང་ཆུབ་སྒོ་དང་། སྙིང་རྗེ་ཆེན་པོའི་སྒོ་དང་། སེམས་དང་བྱང་ཆུབ་སྒོ་གཉིས་ཉེ་བར་བསྟན་པའི་སྒོ་ཐམས་ཅད་ལ་ཆགས་པ་མེད་པ་ནི་ཐབས་ལ་མཁས་པ་ཞེས་བྱ་སྟེ། འདོད་ཆགས་ཀྱི་སྒོ་དང་། འདོད་ཆགས་དང་བྲལ་བའི་སྒོ་དང་། ཞེ་སྡང་སྒོ་དང་། ཞེ་སྡང་དང་བྲལ་བའི་སྒོ་དང་། གཏི་མུག་སྒོ་དང་། གཏི་མུག་དང་བྲལ་བའི་སྒོ་དང་། ཉོན་མོངས་སྒོ་དང་། ཉོན་མོངས་དང་བྲལ་བའི་སྒོ་དང་། སྦྱོར་བ་ཐམས་ཅད་ཀྱི་སྒོ་དང་། དེ་སྲིང་མོ་དེ་ནས་བྱང་ཆུབ་སེམས་དཔའི་ཐབས་ལ་མཁས་པ་སྤྱད་པ་སོགས་ཀྱི་སྒོ་ཐམས་ཅད་སྤྱོད་པའི་སྒོ་དང་། སློབ་པ་དང་མི་སློབ་པ་ཉན་ཐོས་རང་སངས་རྒྱས་དང་བྱང་ཆུབ་སེམས་དཔའི་སྤྱོད་པའི་སྒོ་གང་ཡིན་པ་དེ་ནི། བྱང་ཆུབ་སེམས་དཔའི་ཐབས་ལ་མཁས་པ་སྤྱད་པ་བམ་པོ་གཉིས་པ་སྟེ་ཐ་མ་ཡང་དེ་ལྟར་བྱུང་ནས་བྱ་རྒོད་ཕུང་པོའི་རི་ཡི་དངོས་གྲུབ་འབྱུང་ཞེ་ན། ཞབས་འདྲེན་བྱེད་པའི་དགེ་སྦྱོང་ཚེ་དང་ལྡན་པ་ཀུན་དགའ་བོ་དང་ཐབས་ཅིག་ཏུ་ཕྱག་དཔེ་ཕྱག་ཆེན་བཞུགས་སོ། དེའི་ཆོས་ནི་བཅོམ་ལྡན་འདས་ཀྱིས་འཇམ་དཔལ་གཞོན་ནུར་གྱུར་པ་ལ། འཇམ་དཔལ་ཁྱོད་ཀྱིས་བྱང་ཆུབ་སེམས་དཔའི་བརྩོན་འགྲུས་ཡང་དག་ཕུལ་དང་ཐབས་ལ་མཁས་པ་ཇི་སྐད་བསྟན་པ་དེ་ནི་དེ་བཞིན་ཏེ། ལེགས་སོ་ཞེས་བྱ་བ་སྦྱིན་པ་དང་། ལེགས་སོ་ཞེས་བྱ་བའི་སྒྲ་དེ་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་ཁམས་འདིའི་དབྱངས་ཀྱིས་གོ་བར་གྱུར་ཅིག། ལེགས་སོ་ཞེས་བྱ་བའི་སྒྲ་དེ་ཉིད་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་ཁམས་འདི་རྣམ་པ་དྲུག་རབ་ཏུ་གཡོས་པར་གྱུར་པ་ནི་ལྷ་དང་ཀླུ་དང་གནོད་སྦྱིན་དང་དྲི་ཟ་དང་ལྷ་མིན་ནམ་མཁའ་ལྡིང་མི་འམ་ཅི་དང་ལྟོ་འཕྱེ་ཆེན་པོ་དང་མི་དང་མི་མ་ཡིན་པ་བརྒྱ་བྱིན་དང་ཚངས་པ་དང་འཇིག་རྟེན་དབང་པོ་དང་ཞེས་བྱ་བའི་སྒྲ་དེ་ཀུན་ནས་བཅོམ་ལྡན་འདས་ག་ལ་བ་དང་ཞེས་བཅོམ་ལྡན་འདས་ཀྱི་ས་ལ་བ་ཅར་ཕྱོགས་གཅིག་ཏུ་ལྷ་དང་ཀླུ་དང་གནོད་སྦྱིན་དང་དྲི་ཟ་དང་ལྷ་མིན་ནམ་མཁའ་ལྡིང་མི་